བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་ཡི། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་ཕྱག་འཚལ་ལོ། ཟེར་ད་ཁ་ཙ་ཁ་ཉིནམ་གི་ཏེ་མི་ལ་རས་པའི་གི་རྣམ་ཐར་གྱི་འཕྲོ་མཐུད་དེ་མ་པ་སྤྱིར་བཏང་གི་ཏེ་ང་བཅས་ར་སྐབས་སུ་བབ་པ་ཀུན་མཁྱེན་རིན་པོ་ཆེ་རྫོགས་པའི་སངས་རྒྱས་མི་ཕམ་པདྨ་དཀར་པོ་གིས་མཛད་པའི་གི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཞེས་པའི་གི་ནང་ཚན་ཨིན་ལགས། ད་ཨ་ནཱ་ལུ་ཏེ་མི་ལ་རས་པའི་གི་རྣམ་ཐར་འདི་ཨ་ཙི་ཙི་ཏེ་རྒྱས་སུ་ཅིག་སྦེ་ཏེ་ཀུན་མཁྱེན་རིན་པོ་ཆེ་གིས་ནཱ་ལུ་ཚུར་བཅུད་བསྡུ་སྟེ་ཏེ་གསུངས་བཞག་མི་འདི་ཕར་རྣམ་ཐར་རྒྱསཔ་ཏེ་ཁོ་རའི་གི་དབང་དུ་བཏང་སྟེ་གི་སྦེ་ཞུ་དོ་ཟེར་ཞུ་ནི། ད་ཨ་ནི་འབདཝ་ད་ཀུན་མཁྱེན་རིན་པོ་ཆེ་གིས་ནཱ་ལུ་ཏེ་ད་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་དེ་ལ་གླིང་ལོ་ཡི་དབོན་པོའི་རྩར་བྱོན་ཚ་ཚ་བཏབ་ཟེར་མི་འདི་ད་དེ་ཚུ་གུ་ལུ་ཞུ་ཚར་ཡི་སྨོ། ཡོན་དུ་དཀོན་མཆོག་བརྩེགས་པའི་རྡོ་ལུས་འདུག་པ་དེ་ཕུལ། དགོངས་གཅིག་བཞུགས་རྐང་ཚུགས་ཕུག་ཏུ་བྱོན་ཟེར། རྐང་ཚུགས་ཕུག་ཟེར་མི་འདི་ཨ་ནཱ་ཏེ་མི་ལ་རས་པ་ཁོ་རའི་གི་གཡུས་ཀྱི་ལྟག་ལུ་གནམ་མེད་ས་མེད་ཐག་མ་རིངམ་ཅིག་ཁར་ཏེ་བྱག་ཕུག་ཅིག་ནང་ལུ་ཏེ་ལོགས་ཁ་ཁོ་ཅིག་བཞུགས་ནུག་པ་ལགས། ཏེ་ཨ་ནི་ཏེ་ད་ལོ་གཅིག་ར་འདི་མ་བཞུགས་འོང་ནི་མས། ཏེ་ཨ་ནེམ་ཅིག་ཏེ་བཞུགས་པའི་གི་ནང་འཁོད་ནང་ལུ་ཏེ་ཨ་ནཱ་ལས་དགེ་སྦྱོང་གི་རྐང་ཚུགས་བཙུགས་འབད་ནི་འདི་གིས་རྐང་ཚུགས་ཕུག་ཟེར། ཏེ་ད་རྗེ་བཙུན་མི་ལ་རས་པ་གིས་ཏེ་ཁོ་ར་གིས་དེ་སྦེ་བཏགས་བཏགསཔ་ཨིན་ཟེར་མས་པ། ད་ཨ་ནཱ་ལུ་སྡོད་པའི་གི་རིང་ལུ་ཏེ་ང་བཅས་ར་ཧེ་མ་བསོད་སྙོམས་ལུ་བྱོན། དེ་ལས་ཏེ་ཨ་ནི་གི་དེ་ལས་རྐྱེན་ངན་དེ་ལས་ཨ་ཁུ་གི་རྐྱེན་ངན་ལོག་སྟེ་ར་དེ་ལས་ཏེ་མཛེ་སེར་འདི་ཚུ་དང་ཕྱད། ཏེ་ཕ་གཞིས་དང་ཕ་ཁྱིམ་འདི་ཚུ་འགྱོད་པ་མེད་པའི་གི་ལོ་རྒྱུས་འདི་ཚུ། དེ་ལས་ཏེ་མཛེ་སེར་ལུ་བྱིན་མི་གི་ལོ་རྒྱུས་འདི་ཚུ། ཏེ་ཨ་ནི་གི་གོ་བརྡ་ལུ་ལོག་སྟེ་ར་ཏེ་ཨ་ནི་གིས་འོང་ཏེ་ཞིང་འདི་མུ་གེ་ཏེ་སྦེ་ཟ་གེ་ཟེར་སླབ། ཏེ་དེ་རྗེ་བཙུན་གྱིས་བཏུབ་པས་ཟེར་གསུངས། དེ་ལས་ཟླཝ་རེ་ལུ་ཏེ་ནས་ཁྱེར་རེ་གི་ཏེ་སྐྱེལ་ནི་སྦེ་འབད། ཏེ་ཟླཝ་གཉིས་དེ་ཅིག་སྐྱེལ་བའི་ཤུལ་ཤུལ་ལུ་ད་རུང་ཨ་ནི་གིས་བརྒྱུད་སྐུར་རྐྱབ། དེ་ལས་ཏེ་ང་གིས་འབད་བ་ཅིན་ཏེ་སྟག་མ་རོག་གི་ཁ་བཏང་། ཏེ་སྟབས་མ་བདེ་བ་ཅིན་ཁྱོད་ཀྱིས་ང་ལུ་མཐུ་རྐྱབ་ནི་མས་ལོ་ཟེར་མཐུ་མ་རྐྱབ་པའི་མནའ་སྐྱེལ་བཅུག། ད་རུང་ཟླཝ་གཅིག་དེ་ཅིག་གི་རྒྱབ་ལས་ཏེ་ཨ་ནི་གིས་ཏེ་ནས་ཁལ་གསུམ་དང་དེ་ལས་ཏེ་ཨ་ནི་འདི་ཚུ་ཅ་ལ་ཨ་ཙི་རེ་འབག་སྦེ་སྦེ་ཞིང་བཙོང་ད་ཡི་ཟེར། ད་ཨ་ནི་བཟུམ་གྱི་དཀའ་ངལ་འདི་ཚུ་བྱུང་ནུག་པ་ལགས། ད་ཨ་ནི་ལས་བརྟེན་ཏེ་ད་ཨ་ནི་གིས་ཞིང་བཙོང་ད་ཡི་ཟེར་མི་འདི་ནཱ་ལས་མར་སྨོ་ཤིག་ལགས་འཕྲོ་འདི། དེ་ལས་རྗེ་བཙུན་མི་ལ་གིས་ཏེ་ད་བཏུབ་པས་ཟེར་ཏེ་གསུངས་སྦེ་སྦེ་ད་ཨ་ནཱ་ལས་སྦེ་ཏེ་རིམ་པ་བཞིན་དུ་ད་ག་ཅི་མཛད་ཅི་ཟེར་བ་ཅིན་དེ་ལས་ཏེ་ད་ཨ་ནི་གིས་ཏེ་ད་ཞིང་བཙོང་ད་ཡི་ཟེར་ཏེ་ད་ནས་ཁལ་གསུམ་གྱི་ཕྱེ་དང་ཏེ་འདི་ཚུ་ཏེ་ག་ར་འབག་འོང་ནུག་ཟེར་མས་པ་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ད་ཏེ་རྐྱེན་དེ་ཚུ་ལུ་བརྟེན་ཏེ་གིས་སྦེ་ཏེ་མི་ལ་རས་པ་ཁོ་ར་ཏེ་ད་ག་ཅི་ལོ་ད་ཐུགས་ངེས་པར་འབྱུང་། ཏེ་མ་པ་ཧེ་མ་ལས་ར་ཏེ་སྙིང་པོ་ག་ནི་མིན་འདུག་ཟེར་སྨོ། ཏེ་ཨ་ནི་སྦེ་འབད་དེ་གིས་སྦེ་ཏེ་ཐུགས་དགོངས་དེ་སྦེ་བཞེས་ཏེ་ཡོད། ཏེ་ལྷག་པར་དུ་ད་རུང་གཡུས་ཁ་ལུ་ལོག་བྱོན་མི་གི་ཏེ་རྐྱེན་དེ་ལས་བརྟེན་ཏེ་གིས་ཀྱང་ཏེ་སྒྲུབ་པ་ལུ་གནམ་མེད་ས་མེད་ཀྱི་ད་ལྕག་བསྐུལ་ཏེ་གིས་སྦེ་མཛདཔ་ད་ལུ་ཏེ་མཐར་ཐུག་ལུ་དེ་ལས་ཏེ་ཨ་ནི་གིས་ཏེ་ཞིང་འདི་ཚུ་ཡང་བཙོང་ཚར་ཡི་ཟེར་ཏེ་རིན་འདི་ཚུ་ཡང་འབག་འོང་སྦེ། དེ་ལས་ཏེ་ཨ་ནི་གི་སྐབས་དེ་ལུ་ཏེ་རྗེ་བཙུན་མི་ལ་གིས་ད་ཁྱོད་ཀྱིས་དེ་སྦེ་ཏེ་བཙོང་ད་པ་ཅིན་ཏེ་ད་ཞིང་གི་མེ་ཏོག་ཏེ་ད་ཕྱི་མའི་ད་ཨ་ནི་ཁྱོད་ར་གི་ཏེ་ད་སྐལཝ་ཨིན་ཟེར། ང་ལུ་དེ་ཚུ་དགོཔ་མེད་ཟེར་ཏེ་སླབ་ད་ལུ་ཏེ་ཨ་ནི་དགའ་ར་འདི་གིས་སྦེ་ད་ཨ་ནི་ཏེ་ད་ཨོ་ཏེ་ཆོསཔ་བཟང་པོ་ཟེར་བ་འདི་ཁྱོད་ར་ར་ཨིན་མས་སྨ་རེ་ཟེར། ད་ཁྱོད་བཟུམ་མའི་ཏེ་ད་ཆོསཔ་ཏེ་ལཱ་ཁག་ཡོད་ཟེར། ད་ཨ་ནི་དགའ་སྟེ་ལོག་ཡར་སོ་ཡི་ཟེར་མས་པ་ཏེ། ད་ཨ་ནི་ལས་སྦེ་ཏེ་དེ་གི་རྐྱེན་གྱིས་བསྐུལ་ཏེ་གིས་སྦེ་ཏེ་གནམ་མེད་ས་མེད་སེམས་སྐྱོ། ཏེ་ད་ཞིང་ཁང་པ་ད་ཨ་ནི་འདི་ཚུ་ལུ་ཡང་ད་ང་ལུ་འདི་ཚུ་ག་ནི་མེད་ཟེར་གྱི་བློ་ཐག་ཆོད་དེ་གིས་བློ་བདེ་བོ་ཅིག་བློ་བདེ་བདེ་ཏོག་ཏོ་སོང་སྦེ་སྦེ། དེ་ལས་ཏེ་ད་ང་ཧེ་མ་ལས་ཏེ་མི་ལ་རས་པ་ཁོ་ར་གིས་བྲག་དཀར་རྟ་སོ་ལུ་སྒོམ་ནི་ཨིན་ཟེར་གྱི་དམ་བཅའ་བཅོས་ཡོདཔ་སྨོ། ད་ཨ་ནི་དམ་བཅའ་ལྟར་དུ་སྦེ་ད་ང་བྲག་དཀར་རྟ་སོ་ལུ་སྒོམ་པར་འགྱོ་ནི་ཨིན་ཟེར། ད་ཨ་ནི་མས་ལགས། ཏེ་ཀུན་མཁྱེན་རིན་པོ་ཆེ་གིས་ནཱ་ལུ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་དེ་ལས་རྐང་ཚུགས་ཕུག་ཏུ་བྱོན། དེར་ཨ་ནེ་ཁ་བྱང་བགྱིས་ཏེ་ཞིང་ཐབ་ཀྱིས་ཕྲལ་ཟེར་མི་འདི་ད་ལོ་རྒྱུས་རྫོགས་ཚརཝ་སྨོ། རིན་སྤྲད་པ་རྣམས་ཏེ་བྲག་དཀར་རྟ་སོར་བྱོན། འཚོ་བ་ཆེས་བྲི་ཡུད་ཙམ་ལོ་གསུམ། ཅི་ཡང་མེད་པར་ཟ་རང་གི་ཚོད་མ་ལ་བརྟེན་པ་ལོ་དྲུག་སྟེ་ལོ་དགུ་རྩེ་གཅིག་ཏུ་བསྒོམ་ཟེར། ད་ཨ་ནི་ལས་ཕར་འཕྲོས་ཏེ་འགྱོ་ཡི་ག་ལས་དེ་ལས་ཏེ་ཀུན་མཁྱེན་གྱིས་ནཱ་ཚུར་གཅིག་ཏུ་བསྡུས་ཏེ་གསུངས་བཞག་མས་ལགས། ད་ཨ་ནི་ལས་ཏེ་མི་ལ་རས་པ་ཁོ་ར་གི་དམ་བཅའ་ལྟར་དུ་སྦེ་དེ་ལས་བྲག་དཀར་རྟ་སོ་ལུ་བྱོན་ནི་ཨིན་ཟེར། ཏེ་བྲག་དཀར་རྟ་སོ་ལུ་བྱོན། དེ་ལས་ཏེ་ཡར་ད་ཨ་ནི་ཚུན་ཚོད་ནང་འཁོད་ལུ་ཁོ་རའི་གཡུས་ཀྱི་ལྟག་གི་ཏེ་བྱག་ཕུག་འདི་ནང་ལུ་ཏེ་ད་བཞུགསཔ་ད་ལུ་ཡང་ཏེ་དགེ་སྦྱོང་འདི་ཚུ་ཏེ་ལེགས་ཤོམ་སྦེ་བྱུང་། དགེ་སྦྱོང་གི་གཞི་ཚུགས་ཚུགསཔ་སྦེ་དགེ་སྦྱོང་གི་རྐང་ཚུགས་ཚུགསཔ་འབད་ནི་འདི་གིས་ཏེ་བྲག་ཕུག་དེ་ལུ་ཡང་རྐང་ཚུགས་ཕུག་ཟེར་ཏེ་དེ་སྦེ་བཏགས་ཅི་ཟེར་མས། ད་དེ་ལས་སྦེ་ཏེ་དེའི་ནངས་པ་དེ་ལས་ཏེ་ད་ནཱ་ད་གྲོང་ཡུལ་དང་གཅིག་ཁར་ཡང་གནམ་མེད་ས་མེད་ཐག་མི་རིང་མས། ཏེ་མི་ཡུལ་གྱི་རྒྱུ་འགྲུལ་མང་སུ་ཅིག་མས། ད་ང་གི་སྒྲུབ་པ་ལུ་བར་ཆད་འོང་ནི་མས་ཟེར། ད་ད་སོ་སོ་ནང་འཁོད་མར་སྡོད་དགོ་མི་འདི་ད་རྐྱེན་དང་རྒྱུ་མཚན་ལེ་ཤ་ཅིག་འདུག་པ་ཏེ་སྨོ་ཤིག། ང་ར་གོང་དུ་བཤད་དོ་བཟུམ་སྦེ། ད་དེ་ཚུ་ཡང་ག་ར་ཚར་སྦེ་སྦེ་ད་ཨ་ནི་གི་ཞིང་བཙོང་ས་ཡི་ཟེར་སྤྲོད་མི་གི་ཏེ་ཞིང་གི་རིན་འདི་ཚུ་དང་ཏེ་གཞན་ཅ་ལ་ཨ་ཙི་ཙི་ཡོད་མི་འདི་ཚུ་བསྣམས་སྦེ་སྦེ་དེ་ལས་མི་ག་གིས་ཧ་མ་གོ་སྦེ་ཏེ་བྲག་དཀར་རྟ་སོ་ལུ་བྱོན་བྱོནམ་མས་པ་ཏེ། ད་ཡར་བྲག་དཀར་རྟ་སོ་ལུ་བྱོན་སྦེ་ཞིནམ་ལས་ཏེ་ད་རྟ་སོ་ཕུག་པ་ཟེར་མི་ནང་ལུ་ད་རྟ་སོ་ཟེར་མི་འདི་ཡང་ས་ཆ་གི་མིང་ཨིན་མས། ད་ཨ་ནཱ་ལུ་ཏེ་བྱག་ཕུག་དགའ་ཏོག་ཏོ་ཅིག་འདུག་ཟེར་མས། ད་ཨ་ནཱ་ལུ་སྡོད། དེ་ལས་ད་འབདན་ད་ང་ཨ་ནཱ་ལུ་ད་སྒོམ་རྐྱབ་སྟེ་གི་སྦེ་ཏེ་མི་ཚེ་སྒྲུབ་པ་ལུ་བསྐྱལ་ནི་ཨིན་ཟེར། དེ་ལས་ཏེ་དང་པ་ར་ང་བཅས་ར་སྒོམ་རྐྱབ་སའི་གི་ཏེ་ད་སྒོམ་རྟེན་ས་ཡི་འབུལ་ཆུང་འདི་ཚུ་ཡང་ཏེ་བཤམས་ཏེ་གི་སྦེ་དེ་ལས་དམ་བཅའ་ཏེ་གྲོང་ཡུལ་དུ་ད་ནཱ་ལས་མར་ང་ཤི་སྲོག་ལུ་བབ་རུང་ཏེ་ད་ང་རང་གནས་སེམས་ཀྱི་ངོ་བོ་གནས་ལུགས་དམ་པ་བླ་མ་མར་པ་གི་ངོ་སྤྲོད་མི་འདི་མངོན་དུ་མ་གྱུར་གྱི་བར་དུ་ལུ་གྲོང་ཡུལ་ལུ་མི་འབབ་ཟེར་བའི་གི་དམ་བཅའ་ཏེ་ག་དེ་སྦེ་འབད་ནུག་ཟེར་བ་ཅིན་ད་ནཱ་ལས་མར་ང་གིས་ངེའི་རྒྱུད་ལུ་ཉམས་རྟོགས་ཁྱད་པར་ཅན་ཅིག་མ་སྐྱེས་ཀྱི་བར་དུ་ལུ་རི་ཁྲོད་ཨ་ནི་ནང་ལུ་ང་ལྟོཝ་བཀྱེས་ཁ་སྐོམ་ཤི་སྟེ་འབད་ས་ཅི་རུང་དད་རྫས་དང་གཤིན་རྫས་དགམ་ནི་གི་ཆེད་དུ་ལུ་ཏེ་ང་མི་ནག་པའི་གྲོང་ཡུལ་ལུ་མི་འབབ་ཟེར། ང་བྱང་སྟེ་གི་སྦེ་གཟུགས་ཁར་གོ་ལ་མེད་པར་ཤི་སྟེ་ཤི་ནི་གུ་ལྷོད་སོང་ས་ཅི་རུང་ར་གཟུགས་ཁ་ལུ་གོ་ལ་འཚོལ་ནི་གི་དོན་དག་ལུ་མི་ནག་པའི་གཡུས་ཁ་ལུ་ང་མི་འབབ་ཟེར། སེམས་སྐྱོ་སྟེ་གི་སྦེ་ང་ར་གཅིག་སྦེ་མ་པ་ལས་མ་དགའ་བར་ཏེ་སྐྱོ་སྟེ་ཤི་ནི་གུ་ལྷོད་སོང་ས་ཅི་རུང་ར་འདུ་འཛི་དང་གཡེང་བའི་གི་ལས་འདི་ཚུ་ཏེ་ང་གིས་མི་བྱེད་ཟེར། ང་ན་སྟེ་གི་ཤི་སྟེ་འབད་ས་ཅི་རུང་སྨན་ཐོན་ཐེངས་གཅིག་གི་དོན་དག་ལུ་ཏེ་མི་ནག་པའི་གཡུས་ཁར་མི་འབབ་ཟེར། ཚེ་འདིའི་གི་བྱ་བ་སྒྲུབ་པའི་གི་ཆེད་དུ་ལུ་ད་འབདན་ང་གིས་ནཱ་ལས་ཕར་ལུས་གཡོ་འགུལ་ཙམ་ཡང་མི་བྱེད་ཟེར། ཏེ་ད་སྒོ་གསུམ་ཡེངས་མེད་དུ་སངས་རྒྱས་སྒྲུབ་པའི་གི་དམ་བཅའ་ལྔ་ད་ཨ་ནི་སྦེ་མཛད་ནུག་པ་ཏེ། ད་ཨ་ནི་འབདཝ་ད་ལུ་ད་ང་གིས་བདག་གི་དམ་བཅའ་འདི་ཏེ་གྲུབ་པ་ལུ་བླ་མ་ཡི་དམ་མཁའ་འགྲོ་འདི་ཚུ་གིས་བྱིན་གྱིས་བརླབས་གནང་ཟེར། དེ་ལས་མཁའ་འགྲོ་ཆོས་སྐྱོང་འདི་ཚུ་གིས་ང་གི་ཕྲིན་ལས་སྒྲུབ་ཟེར། གལ་ཏེ་ང་གིས་ད་ལྟོ་དམ་བཅས་མི་གི་དམ་བཅའ་འདི་ལས་འགལ་སོངམ་འདྲཝ་ཅིག་འབད་བ་ཅིན་ད་ང་སྒྲུབ་པ་མ་བྱས་པའི་གི་མི་ལུས་འདི་ཏེ་སྟོང་ལོག་སྦེ་ཏེ་ཤིཝ་སྡོདཔ་ལས་འདི་ཏེ་ང་ཤི་ནི་དྲག་པས། ད་ཨ་ནི་ངེ་གི་དམ་བཅའ་དང་འགལ་བ་ཅིན་ང་དམ་བཅའ་འདི་དང་འགལ་མ་ཐག་ཏུ་དེ་ལས་ཏེ་དམ་ཅན་རྒྱ་མཚོ་འདི་ཚུ་གིས་ངེ་གི་སྲོག་རྩ་སྙིང་དམར་པོ་འདི་ཁྱེད་ཀྱིས་བཞེས་ཤིག་ཟེར། བླ་མ་ཡི་དམ་འདི་ཚུ་གིས་ཏེ་ད་ཕྱི་མ་ང་དམ་པའི་གི་ཆོས་དང་མཇལ་ཏེ་གི་སྦེ་ད་རེས་བ་དྲག་པའི་གི་མི་ལུས་ཅིག་ཐོབ་སྟེ་གི་སྦེ་ཏེ་སྒྲུབ་པ་བྱེད་ནུས་པའི་གི་མི་ལུས་ཅིག་ལུ་ཏེ་ད་བླ་མ་ཡི་དམ་དེ་དག་ཐམས་ཅད་ཀྱིས་སྐྱེ་བ་བྱིན་གྱིས་རློབས་ཤིག་ཟེར་ད་དམ་བཅའ། ད་ཨ་ནཱ་ལུ་ཏེ་སྨོན་ལམ་གྱི་དམ་བཅའ་གི་གླུ་འདི་གནང་ནི་ཡོདཔ་ལགས། རྗེ་ནཱ་རོའི་བུ་བརྒྱུད་ཐར་པའི་ལམ། སྤྲང་རི་ཁྲོད་ཟིན་པར་བྱིན་གྱིས་རློབས་ཟེར་མི་ཅིག། བདུད་འཇིག་རྟེན་གྱི་དབྱེན་ཡང་མི་གཡེང་བར། སྒོམ་མཉམ་བཞག་གི་བསམ་གཏན་འཕེལ་བར་ཤོག་ཟེར། ད་ཁོ་རའི་གི་དམ་བཅའ་ཨིན་མས་ལགས། ཞི་གནས་ཀྱི་རྫིང་ལ་མི་ཞེན་པར། ལྷག་མཐོང་གི་མེ་ཏོག་འཁྲུངས་པར་ཤོག་ཟེར་མི་འདི་ང་བཅས་ར་ད་སྒོམ་རྐྱབ་སྟེ་འབད་དེ་འབད་ས་ཅིག་རུང་མི་ཚེ་གཅིག་ཏེ་ལ་ལུ་ཅིག་ཞི་གནས་ལུ་འབྱམས། ཞི་གནས་ཧད་པོ་ཤོག་ཟེར་ཤོག། ད་ཨ་ནི་ལས་འབད་ཏེ་ཚེ་བསྐལ་པའི་གི་བར་དུ་གནས་ཏེ་འབད་ས་ཅིག་རུང་དེ་ལས་ཏེ་ཨ་ནི་གི་ངང་དུ་དེ་སྦེ་ལུས་ཏེ་ཡོད་དོ་མས་པ་ལགས། ད་ཨ་ནི་འབདཝ་ད་ལུ་ཞི་གནས་ཀྱི་རྫིང་ལ་མི་ཞེན་པར། ལྷག་མཐོང་གི་མེ་ཏོག་འཁྲུངས་པར་ཤོག་ཟེར་དཔེ་སྦེ་ཏེ་དེ་སྦེ་གསུངས་གསུངསམ་མས། ད་ཞི་གནས་འདི་རྫིང་ལུ་དཔེ་བཞག། ལྷག་མཐོང་འདི་མེ་ཏོག་ལུ་དཔེ་བཞག་སྟེ་གི་སྦེ། སྤྲོས་བཅས་ཀྱི་རྩབ་རྩོབ་མི་ལྡང་བར། སྤྲོས་མེད་ཀྱི་ལོ་འདབ་རྒྱས་པར་ཤོག་ཟེར། སྤྲོས་བཅས་ཀྱི་རྩབ་རྩོབ་ཟེར་མི་འདི་ཏེ་ང་བཅས་ར་ཆོས་འབད་ཡི་ཟེར་ཡར་རྒྱུག་མར་རྒྱུག་དེ་ལས་མི་ཆོས་སྣ་ཆོས་འབད་སྡོད་མི་ཚུ་ཏེ་སྤྲོས་བཅས་ཀྱི་རྩབ་རྩོབ་ཨིན་མས་པ། ད་ཨ་ནི་བཟུམ་མའི་གི་ད་ར་རུ་མ་མང་བ་ཞིནམ་ད་ཏེ་ནང་སེམས་ཀྱི་མཉམ་བཞག་ཁོ་ར་གཙོ་བོ་བཏོན་ཏེ་གི་སྦེ་ཏེ་གནས་ལུགས་ཕྱག་རྒྱ་ཆེན་པོ་སྒོམ་སྡོད་མི་འདི་ལུ་ཏེ་སྤྲོས་མེད་ཀྱི་ལོ་འདབ་རྒྱས་པར་ཤོག་ཟེར། སྒྲུབ་ཁང་དུ་ཡིད་གཉིས་མི་སྐྱེ་བར། ཉམས་རྟོགས་ཀྱི་འབྲས་བུ་སྨིན་པར་ཤོག་ཟེར། ད་ང་བཅས་ར་སྒྲུབ་པ་རྐྱབ་ཡི་ཟེར་ཏེ་སྒྲུབ་ཁང་ནང་འབད་སར་འཛུལ་སོང་མི་དེ་ནང་ལུ་འཇིག་རྟེན་ཆོས་བརྒྱད་ཀྱི་རྟོག་པ་ལྷག་པར་དུ་ཡིད་གཉིས་ཝའི་ང་གིས་ད་རེས་སྒྲུབ་པ་འདི་རྐྱབ་སྟེ་གི་མཐར་འཁྱོལ་སོང་ག། དེ་བཟུམ་ཅིག་འབད་དེ་གི་འབྲས་བུ་ཅིག་འོང་ག་ཟེར་གི་དེ་བཟུམ་མའི་གི་ཡིད་གཉིས་མི་སྐྱེ་བ་ཞིནམ་ད་ཏེ་ཉམས་རྟོགས་ཀྱི་འབྲས་བུ་སྨིན་པར་ཤོག་ཅིག། བདུད་རིགས་ཀྱི་བར་གཅོད་མི་ནུས་པར། རང་སེམས་ལ་ངེས་ཤེས་འདྲོངས་པར་ཤོག་ཟེར་མི་འདི་བདུད་རིགས་ཀྱི་བར་གཅོད་འདི་ལུ་ཡང་ཏེ་ང་བཅས་ར་ཕྱི་ཡི་གི་བདུད་རིགས་ཀྱི་བར་གཅོད་ནང་གི་རྣམ་རྟོག་གི་བདུད་རིགས་ཀྱི་བར་གཅོད་ལེ་ཤ་ཡོད། ཨ་ནི་འདི་ཚུ་གང་གིས་ཀྱང་མ་ནུས་པར་ཏེ་རང་གི་སེམས་ལུ་ངེས་ཤེས་ཏེ་འདྲོངས་པར་བྱིན་གྱིས་རློབས་པར་ཤོག་ཅིག་ཟེར། ཐབས་ལམ་ལ་ཐེ་ཚོམ་མི་སྐྱེ་བར། ཕ་རྗེས་བུ་ཡིས་ཟིན་པར་ཤོག་ཟེར། ད་ཐབས་ལམ་ལུ་ཐེ་ཚོམ་ཟེར་མི་འདི་ང་བཅས་ར་ཏེ་ཐབས་ལམ་ནཱ་རོ་ཆོས་དྲུག་ཏེ་བསྲེ་འཕོ་གི་ཏེ་ད་ཉམས་ལེན་འདི་ཚུ་ལུ་ཝའི་ད་དེ་བཟུམ་འབད་དེ་གི་སྦེ་ཏེ་ད་ག་ཅི་འོང་ག་ཟེར་ཡི་གི་ད་དེ་ཚུ་ཐེ་ཚོམ་མི་སྐྱེ་བར་ཏེ་རོགས་ཧེ་མ་སྔོན་བྱོན་རྒྱལ་བ་གོང་མ་ཏེ་ཡར་ལས་མར་ཏི་ལི་ནཱ་རོ་མར་པ་རང་གི་ཏེ་རྒྱལ་བ་གོང་མ་འདི་ཚུ་གིས་མཛད་པའི་གི་ཤུལ་ཤུལ་བདའ་སྟེ་ཏེ་ང་ཡང་ཏེ་དེ་གི་རྗེས་ཟིན་པར་ཤོག་ཅིག་ཟེར་སྨོན་ལམ་བཏབ་མས་སྨོ་ལགས། རྗེ་མི་བསྐྱོད་ངོ་བོ་ཐུགས་རྗེ་ཅན། སྤྲང་རི་ཁྲོད་ཟིན་པར་བྱིན་གྱིས་རློབས་ཟེར། ད་ཨ་ནི་ལས་སྦེ་ཏེ་ད་སྨོན་ལམ་བཏབ་སྦེ་སྦེ་ཏེ་ཨ་ནི་བྲག་སྒོ་རྟ་སོ་ཏེ་བྱག་ཕུག་དགའ་ཏོག་ཏོ་ཅིག་ནང་ལུ་ཏེ་དང་པ་ར་ཏེ་ད་རྒྱ་སྐྱེགས་དུ་པ་དེ་ཡོད་ནི་ཏེ་ཨ་ནི་གི་ཞིང་བཙོང་བཙོང་མི་ཞིང་རིན་དང་ཨ་ནི་འདི་ཚུ་འདུག། ད་ཨ་ནི་དང་པ་ར་ཏེ་འཚོ་བ་ཏེ་ཕྱི་གི་དྲི་མ་ཡོད་ཙམ་ཅིག་སྦེ་དེ་ལས་ཏེ་བསྟེན་ཏེ་གི་སྦེ་སྒོམ་ཨིན་ཟེར་མས་པ། ད་མགྱོགས་མགྱོགས་སྦེ་ཏེ་དྲོ་པ་ཨ་ཁུ་གཉེར་རྐྱབ། ཉི་མ་ཡང་ཨ་ཁུ་གཉེར་རྐྱབ། ཕྱི་རུ་ཐུག་ཁུ་འཐུང་སྟེ་དེ་སྦེ་མེན་པར་ཞིནམ་ད་ ཏེ་འཚོ་བ་ཕྱིའི་དྲོད་ཙམ་ལུ་བརྟེན་ཏེ་གི་སྦེ་སྒོམ་ད་ལུ་སེམས་ལུ་ཆགས་ཆེན་གྱི་གདེང་ཞིག་ཐོབ་ཅི་ཟེར་མས། ཨིན་རུང་དེ་ཁ་ལས་གཟུགས་ཁ་ལུ་ཏེ་ཟས་འདི་ཚུ་མེདཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ཐབས་ལམ་ཟེར་མི་འདི་རྩ་རླུང་འདི་ཏེ་གཟུགས་ཀྱི་འཕྲུལ་འཁོར་གྱིས་འབད་དགོ་ནི་འདི་གིས་ཏེ་ལུས་ཀྱི་སྟོབས་ཤོར་ཏེ་གི་སྦེ་རླུང་འདི་ཚུ་ཏེ་ལེགས་ཤོམ་སྦེ་ཆུད་མ་ཚུགས་པར། དེ་ལས་ལུས་ལུ་བདེ་དྲོད་ཟེར་མི་འདི་མ་པ་ལས་མ་སྐྱེ་བར་གནམ་མེད་ས་མེད་ཀྱི་གཟུགས་བྱང་མི་གི་དཀའ་ངལ་བྱུང་ཡི་ཟེར་མས་པ་ཏེ་སྨོ་ལགས། ཏེ་ང་བཅས་ར་རྩ་རླུང་འདི་ཏེ་ལེགས་ཤོམ་མེད་པ་ཅིན་ཏེ་ད་ང་བཅས་ར་ལུས་ལུ་བདེ་དྲོད་མི་སྐྱེ་ཟེར། ད་རྩ་རླུང་ལས་བརྟེན་ཏེ་གི་སྦེ་ཏེ་གཏུམ་མོ་གི་ཉམས་ལེན་འདི་ཚུ་བསྐྱངམ་ད་ལུ་ཏེ་གཏུམ་མོ་གི་བདེ་དྲོད་ཟེར་སླབ་མས་སྨོ། གཏུམ་མོ་འདི་གིས་སྦེ་ཏེ་གཟུགས་ཀྱི་རྩ་འདི་ཚུ་དྲོད་བཏགས་ཏེ་གི་སྦེ་ཏེ་མ་བྱངམ་འདི་ཨ་ནི་གིས་བཟོ་དགོ་པས་ཏེ། ད་དེ་ཚུ་ཏེ་རོགས་སྒོམ་ཆེན་ཉམས་ལེན་ཡོད་མི་འདི་ཚུ་གིས་ཤེས་ནི་གི་ལོ་རྒྱུས་མས་ལགས། ཏེ་ང་བཅས་ཨ་ནི་སྦེ་གོ་གོ་ཙམ་ཅིག་མ་གཏོགས་ཅིག་པོ་ཏེ་ང་བཅས་ཀྱིས་གནམ་མེད་ས་མེད་ག་ཤེས་ནི། ད་ཨ་ནི་འབདཝ་ད་ལུ་ཏེ་ད་སྤྱིར་བཏང་གི་སེམས་ལུ་ཆགས་ཆེན་གྱི་གདེང་ཅིག་འདི་ཐོབ་ཅི་ཟེར་མས་པ། ཨིན་རུང་ད་ཨ་ནི་འཚོ་བ་འདི་ཏེ་ངལ་ནི་འདི་གིས་ལུས་ཀྱི་སྟོབས་ཤོར། དེ་ལས་བརྟེན་ཏེ་གི་རླུང་འདི་ཚུ་ལེགས་ཤོམ་སྦེ་ཆུད་མ་ཚུགས་པར་ཏེ་ལུས་ལུ་བདེ་དྲོད་ཟེར་མི་འདི་མ་པ་ལས་སྐྱེ་མ་བཏུབ་པར་ཏེ་གནམ་མེད་ས་མེད་ཀྱི་བྱང་ཡི་ཟེར་མས། ད་ཨ་ནི་ལས་བརྟེན་ཏེ་ཏེ་ད་བླ་མ་དྲིན་ཅན་རྩ་བའི་བླ་མ་ལུ་གསོལ་བ་རྩེ་གཅིག་ཏུ་བཏབ་པ་ལུ་ཏེ་ནུབ་གཅིག་འོད་གསལ་གྱི་ཉམས་སྣང་ལུ་དེ་ལས་ཏེ་བླ་མ་མར་པ་གིས་བཏང་བཏངམ་ཨིན་ཟེར་བའི་གི་བུད་མེད་ལེ་ཤ་ཅིག་ཏེ་ཚོགས་ཀྱི་འཁོར་ལོ་བཟང་པོ་བསྐོར་ཏེ་གི་སྦེ་ཏེ་བཞུགས་འདུག། ཏེ་རྨི་ལམ་ནང་ཨ་ནི་སྦེ་གཟིགས་གཟིགསཔ་མས་ལགས། ད་ཁོ་ཏེ་མི་ལ་རས་པ་བདེ་དྲོད་མ་སྐྱེས་ན་ཟེར། ད་ཨ་ནི་ཁོང་གི་ལོ་རྒྱུས་སླབ་མས་ལོ། ཝའི་ད་ད་རེས་ནངས་པ་མི་ལ་རས་པ་གཟུགས་ཁ་ལུ་བདེ་དྲོད་སྐྱེ་ནི་མེད་པའི་གི་ལོ་རྒྱུས་ཨིན་མས། ཏེ་མི་ལ་རས་པ་གཟུགས་ཁ་ལུ་བདེ་དྲོད་མ་སྐྱེ་བ་ཅིན་ཏེ་མར་པའི་གི་བླ་མ་མར་པའི་གི་ཞལ་ལས་སྒོ་གསུམ་གྱི་གཅུན་ཐབས་ཏེ་འབད་ཐངས་འདི་ཚུ་ག་དེ་སྦེ་འབད་དགོཔ་ཨིན་ན་བདེ་དྲོད་སྐྱེ་ནི་གི་དོན་དག་ལུ་ད་ཨ་ནི་སྦེ་ཨིན་ཟེར་བའི་གི་ཏེ་ད་གི་ལོ་ཟེར་ཨ་ནི་སྦེ་གསུངས་དེས་ཟེར་ཐོན་བཟུམ་སྦེ་ཏེ་འཁྲུལ་འཁོར་འདི་ཚུ་ཏེ་མཁའ་འགྲོ་མ་འདི་ཚུ་གིས་བསྟན་མས་ཟེར་མས་པ་ཏེ། ད་ཨ་ནི་བསྟནམ་ད་ལུ་ད་དེ་ཚུ་ཁོ་ར་ཕར་ཁོ་ར་གི་གདམས་ངག་ཏེ་སོ་སོ་ནང་ལུ་ཡོདཔ་འོང་ལགས། མེ་ཐབ་གྲུ་ཆིངས་ཙོག་པུའི་གནད་ཀྱིས་ལུས་ཀྱི་བདེ་བ་བཙལ་ཟེར། ད་ཨ་ནི་འདི་ཚུ་ཏེ་སྤྱིར་བཏང་གི་ལུས་ལུ་བདེ་དྲོད་སྐྱེ་ནི་གི་ཐབས་ཨིན་པས་ལགས། རྒྱ་མདུད་ཆིངས་དེ་ལས་སྲོག་རྩོལ་རླུང་གི་གནད་ཀྱིས་ངག་གི་གྲིམ་ཆ་བཙལ་བ། སྦྲུལ་མདུད་ཆིངས་རང་གྲོལ་གྱི་གནད་ཀྱིས་སེམས་ཀྱི་ལྷོད་ཆ་བཙལ་བ་ཟེར་སྒོམ། ད་ཨ་ནི་འདི་ཚུ་ཏེ་མཁའ་འགྲོ་མ་འདི་ཚུ་གིས་བླ་མ་མར་པ་གིས་ཨ་ནི་སྦེ་གསུངས་དེས་ཟེར་ཏེ་བསྟནམ་ད་ལུ་ད་ཨ་ནི་ལྟར་དུ་སྦེ་ཏེ་མཁའ་འགྲོ་མ་འདི་ཚུ་གིས་བསྟན་དོ་བཟུམ་སྦེ་ར་སྒོམ་ད་ལུ་ཏེ་ལུས་ལུ་བདེ་དྲོད་ཡང་ཧ་ལམ་ཅིག་ཏེ་སྐྱེ་ཡི་ཟེར་མས། ད་ཨ་ནི་ལུ་ལོ་གཅིག་དེ་ཅིག་ཡར་སོང་། ཏེ་ལོ་གཅིག་དེ་ཅིག་སོངམ་ད་ལུ་ད་དེ་སྦེ་མེན་མས་སྨ་རེ། ཏེ་ད་ང་ཁམས་སངས་ལུ་ཅིག་འགྱོ་དགོ་པས་མནོ་སྟེ་གི་སྦེ་ཏེ་ཚར་གཅིག་ཁམས་སངས་འགྱོ་ནི་སྦེ་ཏེ་འགྱོ་ནི་གི་བཅའ་སྒྲིག་རྐྱབ་འབདཝ་ད་ལུ་ད་རུང་ཧེ་མ་གི་དམ་བཅའ་འདི་དེ་ལས་ཏེ་ཝའི་ང་ཨ་ནཱ་ལུ་ཧེ་མ་དམ་བཅའ་ཨ་ནི་སྦེ་འབད། འཇིག་རྟེན་མི་ནག་པའི་གི་གྲོང་ཡུལ་ལུ་མ་འབག་ནི་གི་ཆེད་དུ་ལུ་ཨིན་མས་ཁམས་སངས་མི་འགྱོ་ནི་གི་དམ་བཅའ་འདི་ཚུ་འབད་ཡོདཔ་ད་སྨོ་ཤིག། ཏེ་ད་ང་སེམས་སྐྱོ་སྟེ་ཤི་རུང་ཏེ་འདུ་འཛི་དང་གཡེང་བའི་ཆེད་དུ་ལུ་ཏེ་མི་ནག་པའི་གྲོང་ཡུལ་ལུ་མི་འབག་ཟེར། ད་ཨ་ནི་གི་དམ་བཅའ་འདི་ཚུ་ད་རུང་སེམས་ཁ་ལུ་དྲན། ད་ཨ་ནི་རང་ལུགས་ལྕགས་སྡེབ་ཀྱི་གླུ་འདི་ད་ཨ་ནི་གི་སྐབས་སུ་ཏེ་གནང་ལམ་ཨིན་པས་ལགས། རྡོ་རྗེ་འཆང་ཆེན་མར་པའི་སྐུ། འཕྲང་རི་ཁྲོད་ཟིན་པར་བྱིན་གྱིས་རློབས་ཟེར། ཕོ་ཚ་བོ་མི་ལ་རས་པ་ཁྱོད། གྲོས་རང་གཏམ་རང་ལ་ཕན་པའི་དབྱངས། གྲོགས་གཏམ་སྙན་འཆད་པའི་མི་དང་བྲལ་ཟེར། ད་རྡོ་རྗེ་འཆང་ཆེན་ཟེར་རུང་ཏེ་གཙོ་བོ་ཏེ་སྒྲ་བསྒྱུར་མར་པ་ལོ་ཙཱ་ཟེར་རུང་རྡོ་རྗེ་འཆང་ཨིན་མས་སྨོ་ལགས། ད་ཨ་ནི་འབདཝ་ད་རྡོ་རྗེ་འཆང་ཏེ་མར་པ་ལོ་ཙཱ་ལུ་ཏེ་གསོལ་བ་བཏབ་ཞིནམ་ད་ང་རི་ཁྲོད་ལུ་སྡོད་ཚུགས་པ་ཅིན་ཁྱོད་ཀྱིས་བྱིན་གྱིས་བརླབས་གནང་ཟེར། ཕོ་ཚ་བོ་མི་ལ་རས་པ་ཁྱོད་ཟེར་ད་ལྟོ་ཁོ་ལོ་གཞོནམ་པ་ཨིན། ད་ཨ་ནི་སྦེ་སྡོད་པའི་གི་མི་ལ་རས་པ་ཁྱོད་གྲོས་རང་གཏམ་རང་ལུ་ཕན་པའི་གི་དབྱངས་ཅིག་བཏང་དགོ་གསུངས་མས། ཁྱོད་ལུ་ད་ལྟོ་ནཱ་ལུ་དེ་ལས་ཏེ་བསླབ་བྱ་སྤྲོད་མི་དང་ད་གདམས་ངག་བྱིན་མི་ག་ཡང་མེད་གསུངས་མས། ད་རེས་ཨ་ནེམ་ཅིག་ཁར་ལྷག་པ། གྲོགས་གཏམ་སྙན་འཆད་པའི་མི་དང་བྲལ་ཟེར། ད་ཁྱོད་ད་ག་ཏེ་གོ་ཏེ་འགྱོ་དགོ་མནོ། ཁམས་སངས་འགྱོ་དགོ་མནོ་བ་ཅིན་གཞན་ཁར་འགྱོ་མི་དགོ་གསུངས་མས། ལྟད་མོ་ལྟ་འདོད་ཀྱི་ལུང་པ་སྟོང་ཟེར། ལྟདམོ་ལྟ་སའི་གི་ལུང་པ་ཁྱོད་ལུ་མེད་ཟེར། སྐྱོ་བ་སངས་འདོད་ཀྱི་ཡུལ་རྐྱེན་ཁྱོད་ལུ་མེད་ཟེར། སེམས་མ་སྤྲོ་མ་སྤྲོ་གསུངས་མས། སེམས་འདི་ཕར་རྣམ་རྟོག་འདི་ཏེ་ཕྱིའི་ཡུལ་གྱི་རྗེས་སུ་མ་འབྲང་མ་ཞིནམ་ད་རང་སར་བཞག་ད་གསུངས་མས། སྤྲོས་ན་མི་དགེ་སྣ་ཚོགས་དྲན་འོང་གསུངས་མས་ནཱ་ལས་ཕར། མ་ཡེངས་མ་ཡེངས་ཁྱོད་ཀྱི་དྲན་པ་བསྟེན་དགོ། ཡེངས་པ་ཅིན་དགེ་སྦྱོང་འདི་རླུང་ལུ་འཆོར་ཡི་ཟེར། མ་སྤྲོ་མ་སྤྲོ་གསུངས་མས། ད་འགྱོ་ནི་གི་ཕྱིའུ་མ་འཐབ་ཟེར། ཉལ་ས་ནོན་ཟེར། སྡོད་ས་ནང་ཆགས་པས་སྡོད་ཟེར། ཕྱིན་ན་རྐང་པ་རྡོ་ལུ་ཐོགས་ནི་ཉེན་ཁ་ཡོད་ཟེར། མ་སེམས་མ་སེམས་མགོ་བོ་ཁུག་གསུངས་མས། ཡ་གནམ་མེད་ས་མེད་ཧ་རུ་ཧུ་རུ་མ་འབད་གསུངས་མས། སེམས་ནང་དོན་མེད་ཀྱི་ཆེ་བ་འགྲོ་ནི་ཉེན་ཁ་ཡོད། མ་ཉལ་མ་ཉལ་གསུངས་མས། ད་རུང་བྱག་ཁུག་ནང་ལུ་ཏེ་རང་རྐྱངམ་ཅིག་སྦེ་མགུ་སྤུ་ཉལ་སྡོད་རུང་ཏེ་ཉམས་ལེན་སྒྲུབ་པ་གནད་དུ་བསྣུན་མི་ཚུགས་པས། ཏེ་ཨ་ནི་འབདཝ་ད་ལུ་ཏེ་མ་ཉལ་མ་ཉལ་དགེ་སྦྱོར་མཛོད། ཉལ་ན་ཉོན་མོངས་དུག་ལྔ་ཡུན་གནས་འོང་ཟེར། ད་ཨ་ནཱ་ལས་སྦེ་ཏེ་ཁོ་རའི་གི་དམ་བཅའ་གསལ་བཏབ་སྟེ་གི་སྦེ་ཏེ་ཉིན་མཚན་མེད་པར་སྒོམ་ད་ལུ་ཏེ་ད་ཨ་ནཱ་ལས་ཡར་དགེ་སྦྱོར་འདི་ཚུ་གོང་ནས་གོང་དུ་འཕེལ་ཏེ་གི་སྦེ་ལོ་གསུམ་ལྷགཔ་ཅིག་ཡར་སོ་ནུག། ད་ཨ་ནེམ་ཅིག་འདི་ཏེ་ཁོ་རའི་གི་མར་ལས་ཨ་ཁུ་ཨ་ནི་གི་ཞིང་སྟོང་ལོ་མི་རིང་འདི་གི་ཨ་ནཱ་འདུག་པ་སྨོ། ཀུན་མཁྱེན་རིན་པོ་ཆེ་གིས་ཏེ་ད་འཚོ་བ་ཕྱིའི་དྲི་ཡོད་ཙམ་ལོ་གསུམ་ཟེར་ད་ཨ་ནི་མས། ཏེ་འཚོ་བ་ཕྱེད་དྲུག་ཡོད་ཙམ་འདི་ད་ཨ་ནི་གི་ཞིང་བཙོང་བཙོང་མི་རིན་འདི་ཏེ་ཕྱེད་ནས་ཁལ་གསུམ་འདུག། ད་ཨ་ནི་ཏེ་ཨ་ཙི་རེ་ཨ་ཙི་རེ་སྦེ་ད་ནས་ཁལ་རེ་གི་ལོ་རེ་གི་ཏེ་ཡར་རྒྱས་ཀྱི་རྩིས་མས་པ་ཏེ་སྨོ་ཤིག། ཏེ་དེ་ཕྱེད་ཀྱི་དྲུག་ཨ་ཙི་དྲུག་ཡོདཔ་སྦེ་སོངམ་ད་ལུ་ཏེ་ཆུ་བསྐོལ། ཏེ་དེ་ནང་ལུ་ཕྱེ་ཨ་ཙི་རེ་བཏབ་སྦེ་བཞེས་བཞེསཔ་འོང་ནི་མས་པ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་ཅིག་སྦེ་ཏེ་ཡུདཔ་ཅིག་ཨ་ནི་ཕྱེད་ཁལ་གསུམ་གྱིས་ལོ་གསུམ་ཐུབ་ཆི་ནུག་ཏེ། ད་ཨ་ནི་སྦེ་ཐུབ་སྦེ་སྦེ་ཏེ་ལོ་གསུམ་ལྷགཔ་ཅིག་ཏེ་སོངམ་ད་ལུ་ཏེ་ད་ཨ་ནི་ལོ་རེ་ལུ་དེ་ལས་ནས་ཁལ་རེ་གི་ཕྱེད་ཁལ་རེ་མས། ད་ནས་ཁལ་གསུམ་མེན་མས་པ། ཕྱེད་ཁལ་ནས་ཕྱེད་ནས་ཀྱི་ཕྱེད་ཁལ་གསུམ་ཡོདཔ་མས་པ། ད་ཨ་ནི་མི་ཏེ་ཡོད་པའི་དེ་ཏེ་ག་ར་ཏེ་ཁོ་ར་གིས་ཨ་ནི་སྦེ་ཏེ་བགོ་བཤའ་རྐྱབ་སྟེ་གི་སྦེ་བཞེས་བཞེསཔ་མས་པ། ཏེ་དེ་རྫོགས། ཏེ་ད་ནཱ་ལས་མར་ཏེ་དེ་ལས་ཏེ་བཞེས་སྒོ་གི་ཏེ་ག་ནི་མེད་མེད་པས། ཝའི་ད་བཞེས་སྒོ་མ་པ་ལས་ར་མ་ཟ་བར་ད་དེ་སྦེ་འབད་བ་ཅིན་ད་རུང་ཏེ་ང་བཅས་ར་ལུས་བྱང་ཆུབ་སྒྲུབ་པའི་ཕོ་བྲང་ཨིན་པས། ཏེ་འཚོ་བའི་གི་རྟེན་འདི་ཟས་ཅིག་དགོ་པས། ད་དེ་མེད་པ་ཅིན་སྲོག་གི་བར་ཆད་ལུ་ཡང་འགྱོ་ནི་མས་ཟེར། རོགས་འཇིག་རྟེན་པ་འདི་ཚུ་ཏེ་གསེར་ཞོ་རེ་རེ་གཉིས་གཉིས་ཏེ་དེ་ལས་གཉིས་གཉིས་ཀྱི་དོན་དག་ལུ་ཏེ་ག་དེམ་ཅིག་སྦེ་བགྱང་ད་པ་ཅིན་ཝའི་ང་གསེར་ཨ་ནེམ་ཅིག་བགྱང་ད་ཡི་ཟེར། ཏེ་གནམ་མེད་ས་མེད་ཀྱི་ཏེ་སྡུག་བསྔལ་འབདཝ་ཨིན་པས། ང་སངས་རྒྱས་སྒྲུབ་པའི་གི་སངས་རྒྱས་མ་ཐོབ་པར་སངས་རྒྱས་སྒྲུབ་ནི་གི་རྟེན་མི་ལུས་རིན་པོ་ཆེ་འདི་ང་གིས་དེ་སྦེ་འཕྲོ་བརླག་བཏང་ད་པ་ཅིན་མི་བཏུབ་ཟེར། སྟོང་གསུམ་གྱི་སྟོང་ཆེན་པོའི་འཇིག་རྟེན་འདི་གསེར་གྱིས་བཀང་སྟེ་གི་སྦེ་ཏེ་བྱིན་རུང་སངས་རྒྱས་སྒྲུབ་པའི་གི་ལུས་འདི་མི་ཐོབ་ཟེར་མས་པ་ཏེ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ད་ཧེ་མ་གི་དམ་བཅའ་འདི་ཚུ་འདི་ཏེ་འགལ་དགོ་པས་མིན་ནུག། ད་ང་ཧེ་མ་གི་དམ་བཅའ་འདི་ཚུ་དང་འགལ་ཏེ་གི་སྦེ་ད་ང་མི་ནག་པའི་གྲོང་ཡུལ་ལུ་ཕར་འགྱོ་སྟེ་མེན་ཟེར་ཨིན་མས། ད་ཨ་ནི་འབདཝ་ད་ལུ་ད་ང་སྒྲུབ་པ་བྱེད་འཕྲོ་ལུ་ཤི་རུང་ད་མེན། ད་ཨ་ནི་སྦེ་མེན། ད་ག་དེམ་ཅིག་སྦེ་ང་མར་མི་ནག་པའི་གྲོང་ཡུལ་ལུ་ཕར་འཚོ་བ་ལ་སོགས་པ་ད་ཡང་བཞེས་དགོཔ་མིན་ནུག་པ་ཏེ། འཚོ་བ་འགྱོ་བ་ཅིན་དེ་ལས་ཧེ་མ་གི་དམ་བཅའ་དང་འགལ་ནི་མས་ཟེར་ཨིན་མས། དེ་ལས་ཏེ་ད་ག་དེ་སྦེ་དྲག་ག་ཟེར། ད་དེ་འཚོ་བ་ཅིག་མ་འཚོལ་བ་ཅིན་ད་ནཱ་ལས་ཕར་ཟླཝ་གཅིག་སྡོད་ཚུགས་ག་གཉིས་སྡོད་ཚུགས་ག་མི་ཤེས་པས་པ། ད་བཞེས་དགོཔ་མེད་པར། ད་ག་དེ་སྦེ་དྲག་ག་ཟེརཝ་ད་ལུ་ཏེ་མནོ་བསམ་ཅིག་བཏང་ཡི་ཟེར་མས། ད་ང་མི་ནག་པའི་གྲོང་ཡུལ་ལུ་ཏེ་མར་བབས་འགྱོ་སྟེ་མེན། དམ་པའི་ཆོས་ཀྱི་ཆེད་དུ་ཨིན། ཏེ་ད་དམ་བཅའ་ཡང་འགལ་དགོཔ་མིན་ནུག། དེ་ལས་ད་ཡར་ལས་ཕར་སྐོར་ར་རྐྱབ་སྟེ་གི་མར་མི་ནག་པའི་ཁར་བྱོན་ནི་ལོ་རྒྱུས་མེན་མས་པ། ཡར་ལས་ཕར་སྐོར་ར་རྐྱབ་ཞིནམ་ལས་ཏེ་ཟས་ཅིག་ད་ཨ་ནི་སྦེ་རག་རུག་ཟ་བཏུབ་ཅིག་ཏེ་ཤིང་གི་རྡོག་མ་འབད་རུང་རྩྭ་འབད་རུང་ག་ཅི་འབད་རུང་སྨོ། ཏེ་ཡར་ལས་ཕར་ཧོན་དུ་འབད་རུང་ག་ཅི་འབད་རུང་ཏེ་དཀའ་ཐུབ་ཀྱི་ཟས་ཅིག་ཏེ་འཚོལ་དགོ་པས་མནོ་སྟེ་གི་སྦེ་ཏེ་དེ་ལས་ཁོ་ར་བཞུགས་སའི་གི་བྱག་ཕུག་དེ་གི་གདོང་ཁ་ལུ་ཕར་སྦེ་ཏེ་ཨ་ནི་སྦེ་ད་ཨ་ནི་ཚུན་ཚོད་ཏེ་མ་པ་ལས་ར་ཡར་བྱག་ཕུག་ནང་ཡར་འཛུལ་ད་ཞིནམ་ལས་ཏེ་ཐོན་བྱོན་ར་མ་བྱོན་མི་ལོ་རྒྱུས་མས་པ། ཏེ་ལོ་གསུམ་ཟེར་མི་འདི། ད་ཨ་ནི་སྦེ་མར་སྦེ་བལྟ་བར་སོངམ་ད་ལུ་དེ་ལས་ཏེ་མར་ཏེ་ཅིག་ཁར་ཏེ་ད་ཁོ་གི་ཧེ་མ་སྡོད་སའི་བྱག་ཕུག་དེ་གི་གདོང་ཁ་ལས་མར་ཕར་ཁ་ཐུག་འགྱོཝ་ད་ལུ་ཏེ་དེ་ནང་ལུ་ཕར་ས་ཆ་དགའ་ཏོག་ཏོ་ཉིམ་དྲོ་བ་ལུ་ཆུ་ག་ནི་བ་གཙང་མ་ལུ་དེ་ནང་ལུ་བཟོ་བྱ་ལེ་ཤ་སྐྱེས་ཏེ་འདུག་ཟེར་མས། བྱག་ཕུག་གི་སྐོར་ར་རྐྱབ་སྟེ། དེ་ལས་ག་དེ་འབད་རུང་ཏེ་ཨ་ནི་ཧིང་སངས་ས་སྦེ་ཏེ་མཐོང་ཡས་ཆེ་དྲགས་ཅིག་འདུག་ཟེར། ད་དེ་ཨ་ནཱ་དྲག་ནི་མས་ཟེར། གནས་འདི་སྤྲོ་ཏོག་ཏོ་ཅིག་འདུག་ཟེར། དེ་ལས་ཏེ་ཧེ་མ་སྡོད་མི་གི་བྱག་ཕུག་ནང་ལས་ཚུར་སྤོ་སྟེ་གི་སྦེ་ད་ཨ་ནི་ཆུ་དང་ཉི་མ་ལེགས་ཤོམ་སྦེ་ཕོག། ཆུ་འདི་ཚུ་ཡང་ལེགས་ཤོམ་སྦེ་བཟོ་བྱ་ད་ལྷག་པར་དུ་ཏེ་བཟོ་བྱ་ཏེ་ལེ་ཤ་སྐྱེས་ཡོད་མི་ཅིག་ཨ་ནཱ་ལུ་ཏེ་སྤོ་སྤོཝ་ཨིན་པས། དེ་ལས་ཨ་ནཱ་ལས་ཏེ་བཟོ་བྱ་རྐྱངམ་ཅིག་ལུ་བརྟེན་ཏེ་བཟོ་བྱ་བརྐོས་འཐུང་ཡི་ར་ཏེ་སྒྲུབ་པ་བྱས་ཏེ་གི་སྦེ་ཏེ་བཞུགས་བཞུགསཔ་ཨིན་ཟེར་མས། ད་ཨ་ནཱ་ལུ་ཏེ་ལོ་དྲུག། ཏེ་ལོ་བསྡོམས་ཀྱིས་ལོ་དགུ་འབད་དོ་བ། ད་བྲག་དཀར་རྟ་སོ་ལུ། ད་ཨ་ནི་འབདཝ་ད་ལུ་ཕྱི་ལས་གོས་མེད། ཏེ་ད་ནང་ཁོག་ནང་ལུ་ཏེ་འཚོ་བ་ཏེ་ད་ཕྱེ་ལོ་མར་ལོ་ཤ་ལོ་ཟེར་མི་ཅིག་གི་བཅུད་ག་ནི་མེད། བཟོ་བྱ་རྐྱངམ་ཅིག་ཏེ་ཆུ་ནང་བསྐོལ་ར་བཞེས་སྦེ་སྦེ་ཏེ་ཡུདཔ་ཅིག་ལས་ཏེ་གཟུགས་ཏེ་ག་ར་ཤ་པགས་ཀོ་འདི་ཚུ་ཕར་རུ་ཏོ་གུ་འཇའ། དེ་ལས་ཏེ་ཨ་ནི་བཟོ་བྱ་ལྟ་བུ་ན་བུ་བཟོ་བྱ་ཟེར་གོ་ལས་ཏེ་བཟོ་བྱ་གི་འདི་ཧོནམ་སྦེ་མས་པ་སྨོ། ཏེ་བཟོ་བྱ་གི་ཏེ་མདངས་འདི་གིས་སྦེ་ཏེ་གཟུགས་ཡང་ག་ཧོནམ་ཏེ་ཧོན་ཏིང་ཏེ་ཐལ། ཏེ་གཟུགས་ཁ་ལུ་ཏེ་གོ་ལ་ཟེར་མི་ཨ་ནི་སྦེ་འབད་ནི་འདི་གིས་ཏེ་གཟུགས་ཏེ་ག་ར་ཏེ་ཧོན་ཏིང་ཏེ་འདི་གུ་ཏེ་ཨ་ནི་བ་སྤུ་འདི་ཚུ་ཡང་ཧོནམ་སྦེ་སྐྱེས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཝའི་ད་ག་དེ་སྦེ་དྲག་ག་མནོ། ཏེ་ཧེ་མ་བླ་མ་གིས་གནང་མི་གི་ཨ་ནི་བེ་བུམ་ཅིག་འདུག་པ། ཨ་ནི་ཤོག་དྲུམ་ཨ་ནི་སྦེ་ཐིའུ་རྐྱབ་སྦེ་གནང་གནངམ་ཅིག། ད་ཨ་ནི་ཏེ་དེ་ལས་ཏེ་མགུ་ཏོ་གུ་བཀལ་ཏེ་བླམ་ལས་དབང་རེ་ཞུ། ཏེ་གཟུགས་ཁ་ལུ་ཨ་ནི་སྦེ་ཚར་རེ་བཅང་། མགུ་ཡུ་གུ་ཚར་རེ་བཞགཔ་ད་ལུ་དེ་ལས་བཞེས་སྒོ་ག་ནི་ཡང་མ་ཟ་རུང་ར་ཏེ་ཕོཝ་ལུ་ཏེ་ལྟེམ་ལྟེ་སྦེ་བཞེས་སྒོ་ཟ་བའི་ཉམས་ཨ་ནི་སྦེ་འོངམ་མས་ཟེར་མས། ད་ཨ་ནི་སྦེ་འབད་འབད་འབད་ཏེ་དེ་ལས་ཚར་གཅིག་ཞིབ་སྟེ་བལྟ་དགོ་ན་སྨོ་མནོ། བླ་མ་གིས་གནང་མི་འདི་ཤོག་དྲིལ་འདི་ཐིའུ་རྐྱབ་གནང་མི་འདི། ད་རུང་ད་ལྟོ་ཨ་ཙི་ཙི་བཏང་མ་རན་མི་གི་བརྡ་ཅིག་བྱུང་སྟེ་གི་སྦེ་ཏེ་བཞག་བཞགཔ་ཨིན་ཟེར་མས། དེ་ལས་ཨ་ནི་སྦེ་ཡུདཔ་ཅིག་ལོ་གཅིག་དེ་ཅིག་ཡར་སོང་། ཕར་ཕྱི་ཧེ་མ་གི་བྱག་ཕུག་འདི་ནང་ལོ་གསུམ། ཚུར་སྤོ་སྟེ་གི་ལོ་གཅིག། ད་ལོ་བཞི་ཡར་སོ་ཡི། ད་ཨ་ནི་ཚུར་སྤོ་ཞིནམ་གི་ལོ་གཅིག་འདི་བཟོ་བྱ་རྐྱངམ་ཅིག་བཞེས་ཏེ་བཞུགས་བཞུགསཔ་མས་པ་ཏེ། ཨ་ནི་འབདཝ་ད་ལུ་དེ་ལས་ ལོ་བཞི་ཡར་སོང་ནུག། ད་ཨ་ནི་ཟོ་ཆ་རྐྱངམ་ཅིག་བཞེས་ཏེ་ལོ་གཅིག་ལངམ་ད་ལུ་ཏེ་ཨ་ནི་གནས་འདི་ནང་ལུ་སྐྱིད་གྲོང་ཚོང་འདུས་ལས་ཡར་འོང་མི་གི་ཁྱི་ར་བ་ཏེ་དེ་ལས་རི་ཁ་ལས་ཕར་ཤ་བདའ་མི་དེ་ལས་ཏེ་གཅིག་གཉིས་ཅིག་འོང་དེས་ཟེར་མས། དེ་ལས་ད་ཚར་གཅིག་ཁོང་ཁོ་མཐོངམ་ཅིག་ཝའི་ཁོ་ར་དེ་ནང་ལུ་འདྲེ་འདུག་ཟེར་ཏེ་ཤ་ར་འདི་ཚུ་བྱོག་ཡར་སོ་ཡི་ཟེར་མས། དེ་ལས་ད་ཁོ་གིས་དེ་ལས་ཏེ་ཁྱི་ར་བ་འདི་ཚུ་ཨ་ནི་བྱོག་བྱོགཔ་ད་ཏེ་རྗེ་བཙུན་གྱིས་གསུངས་གསུངསམ་མས། ཝའི་ཝའི་ཝའི་ང་འདྲེ་མེན། ང་དམ་པའི་ཆོས་སྒྲུབ་པའི་གི་རྣལ་འབྱོར་པ་ཨིན། སྒྲུབ་པ་པོ་ཨིན་ཟེརཝ་ད་ལུ་ཏེ་ད་སླབ་མས་ལོ། མ་ཤེས་སྨ་རེ་ཝའི་བཟོ་ལྟ་བལྟཝ་ད་འདི་མི་ཨིན་ར་འདྲཝ་ཅིག་འདི་མིན་ནུག་ཟེར། དེ་ལས་ཚུར་འོང་སྦེ་སྦེ་གི་ཏེ་ཨ་ནི་ཤ་ར་བ་འདི་ཚུ་གིས་ཏེ་ཁོ་གི་བྱག་ཕུག་ནང་ཆ་མཉམ་ཚར་གཅིག་བལྟཝ་མས་ལོ། དེ་ལས་ཏེ་བལྟཝ་ད་ལུ་ཏེ་ཁོང་གིས་དྲིཝ་མས་ལོ། ཝའི་ཏེ་ཁྱོད་ཆོས་སྒྲུབ་བཞུགས་མི་བསྒྲུབ་བྱ་ག་ཏེ་ཡོདཔ་སྨོ་ཟེར། ཏེ་ད་བསྒྲུབ་བྱ་ཡོད་པ་ཅིན་ཏེ་ང་བཅས་ལུ་བསྐྱལ་གནང་ཟེར། ད་རེས་ང་བཅས་རྒྱགས་སྐལ་བཟོ་ཚུགས་མི་ཟེར། ཏེ་ལོག་ཤུལ་ཤུལ་ང་བཅས་ཀྱིས་ཏེ་ཚང་མ་ལེགས་ཤོམ་སྦེ་ཏེ་ཕུལ་འོང་ཟེར་ཏེ་སྤྲོད་འོང་ཟེར་སླབ་མས་ལོ། ཏེ་ག་དེམ་ཅིག་སྦེ་ཏེ་ཁྱོད་ཀྱི་རྒྱགས་སྐལ་འདི་ཚུ་ཏེ་ང་བཅས་ལུ་ཏེ་བསྐྱལ་ཏེ་མ་ཕུལ་བ་ཅིན་ཏེ་ཁྱོད་ར་བསད་འོང་སྨ་རེ་ཟེར་སླབ་མས་ལོ། དེ་ལས་ཏེ་རྗེ་བཙུན་གྱིས་གསུངས་གསུངསམ་མས། ཏེ་མ་པ་ཏེ་ང་ལུ་ཏེ་ཡོད་རུང་མེད་རུང་ཟོ་ཆ་འདི་ར་ཨིན་ཟེར། ཟོ་ཆ་འདི་ཨིན་ཟེར། ཏེ་ད་ཟོ་ཆ་འདི་གིས་མེན་ཟེར། ཏེ་ཁྱེད་ཀྱིས་ཏེ་ང་ལུ་ཨ་ནེ་སྦེ་དུས་ཚོད་རྐྱབ་སྟེ་ང་ཡར་དང་མར་ཐུག་བརྡབ་སྟེ་གི་སྦེ་ཏེ་ག་ཅི་བཏུབ་ཟེར་གསུངས་གསུངསམ་མས་པ། ཏེ་རྗེ་བཙུན་གྱིས་ཁོང་གིས་ཡར་དང་མར་ཐུག་བརྡབ་གེ་ཟེར་ཏེ་མ་སླབ་པར་ཏེ་བསད་འོང་ཟེར་སླབ་མས། དེ་ལས་རྗེ་བཙུན་གྱིས་ང་ལུ་ཟོ་ཆ་མ་གཏོགས་ཅིག་མེད། ཏེ་ཡོད་རུང་ཏེ་ཁྱེད་ང་དམ་པའི་ཆོས་སྒྲུབ་པའི་རྣལ་འབྱོར་པ་ཏེ་དེ་སྦེ་ཡར་དང་མར་ཐུག་སྟེ་བརྡབ་སྟེ་ག་ཅི་འབད་ནི་ཟེརཝ་ད་ལུ་དེ་ལས་རོགས་ལས་ཏེ་ད་རྣལ་འབྱོར་པའི་གི་བསྒྲུབ་བྱ་ཏེ་དེ་སྦེ་ཁྱོད་ཟ་སྟེ་ག་ཅི་འབད་ནི་ཟེར་སླབ་མས། ཏེ་དེ་ལས་ཁོང་གིས་སླབ་མས་ལོ། ཝའི་ཁོ་ལས་ཁོ་བློ་མ་འདྲཝ་ཅིག་སླབ་དོ་ཝའི། ང་བཅས་ཀྱིས་ཁྱོད་ལུ་ཆོག་གེ་ཟེར་མ་སླབ་པ་ཏེ་ཟེར་ཨིན་མས། དེ་ལས་ཏེ་བསྐྱལ་གནང་ཟེར་སླབ་པའི་ཟེར་ཡོད་པ་ཅིན་ཏེ་ད་དེའི་བར་ན་ཁོ་ལས་བློ་ཏེ་ཁྱོད་ཡར་དང་མར་བརྡབ་སྟེ་ག་ཅི་བཏུབ་ལོ། ང་བཅས་ཁྱོད་བརྡབ་ནི་གི་ལོ་རྒྱུས་ཡང་མ་ཐོན་མས་ཡ་ཟེར་སླབ་མས་ལོ། ཏེ་ཨ་ནི་ལས་རྗེ་བཙུན་གྱིས་ཏེ་མེན་ཏེ། སྒྲུབ་པ་པོ་ཡར་དང་མར་ཐུག་ཨ་ནི་སྦེ་བརྡབ་པ་ཅིན་ཁྱེད་ར་ལུ་བསོད་ནམས་འོང་མས་ཟེར་སླབ་མས། དེ་ལས་ཏེ་མ་པ་ཁོ་ར་གིས་སྤྲོ་སྤྲོ་མས་པ་ཏེ་རོགས་སྨོ་ཤིག་ར་གཞན་ཁོང་མནོ་བསམ་ར་མིན་འདུག། ད་ཨ་ནི་འབདཝ་ད་ལུ་ད་དེ་འབད་བ་ཅིན་ཨིན་མས་ཏེ་རོགས། བསོད་ནམས་ཡོད་པ་ཅིན་ཏེ་བསོད་ནམས་ཡོད་ནི་ལེགས་ཤོམ་མས་ཟེར་སླབ། ཏེ་རྗེ་བཙུན་མི་ལ་ཁོང་གིས་ཏེ་ཡར་ཐུག་མར་བརྡབ་བརྡབ་མས་ཏེ། ཡར་ཕོ་མར་ཐུག་ཡར་མར་བརྡབ་ད་ལུ་དེ་ལས་ཏེ་ཡི་གཟུགས་ཁ་ལུ་བཞེས་སྒོ་བཞེས་ནི་མེད་པར་ལོ་མང་རབས་ཅིག་ཡར་སོ་ས། དེ་ལས་དཀའ་ཐུབ་ཀྱི་གདུང་བའི་ལུས་ལུ་གནམ་མེད་ས་མེད་ཀྱི་ན་ཚ་ཏེ་བཟོད་གླགས་མེད་པའི་ད་ཨ་ནི་སྦེ་བྱུང་ཡི་ཟེར་མས་པ་ཏེ། ད་ཨ་ནི་མ་པ་ཏེ་ཁོང་ལུ་ཐར་པའི་གི་ས་བོན་བཞག་ནི་གི་དོན་དག་ལུ་ཨིན་མས་པ་གཙོ་བོ་འདི། ཏེ་ཁོང་གི་ལུས་འདི་ཤ་ར་བ་གི་ལུས་མས་སྨོ། ཤ་ར་ཤ་བདའ་མི་མས། ཕྱི་མ་ངན་སོང་མ་གཏོགས་འགྲོ་ས་མིན་ནུག། ཏེ་བྱང་ཆུབ་སེམས་དཔའ་འདི་ཚུ་ལུ་བཟང་འབྲེལ་འབད་མ་ཚུགས་པའི་འོག་ལས་ངན་འབྲེལ་ཅིག་འབད་ད་རུང་ཏེ་བཟང་འབྲེལ་ཁོང་གིས་མ་འབདཝ་ཕར་ཐག་ཆོདཔ་མས་པ་ཏེ། ཡང་ཡོད་པ་ཅིན་སྐྱིད་བྱིན་མེད་པ་ཅིན་བསད་ནི་ཟེར་གོ་ལས་ཏེ་བཟང་འབྲེལ་འབད་ནི་གི་ལོ་རྒྱུས་མེན་མས་པ་ཏེ། ཏེ་རྗེ་བཙུན་གྱིས་ཏེ་ད་བྱང་ཆུབ་སེམས་དཔའ་དང་ཕྱད་པའི་གི་མཐའ་མ་ལུ་བཟང་འབྲེལ་མ་འབད་འོག་ལས་ངན་འབྲེལ་ཅིག་ཁོང་གིས་འབད་ད་དེ་འབད་དེ་ཟེར་རུང་ཏེ་ཁོང་གིས་ཏེ་ང་བཅས་ར་སླབ་ནི་ཡོད་མེན་ན་ཏེ། ག་ཅི་ལོ། བྱང་ཆུབ་སེམས་དཔའ་འདི་ཚུ་དང་མཇལཝ་ད་ལུ་ཏེ་བཟང་འབྲེལ་ཚེ་གཅིག་སངས་རྒྱས་དང་ངན་འབྲེལ་འཁོར་བ་མཐའ་ཅན་ཨིན་ཟེར། ཨ་ནི་ལོག་ཤུལ་ཤུལ་ཆོས་རྗེ་འབྲུག་པ་ཀུན་ལེགས་ཀྱིས་གསུངས་མི་ཟེར་མས་པ། རྗེ་བཙུན་མི་ལ་རས་པ་ཟེར་མི་འདི་བྱོན་མི་གོ་ང་མེད་པར་ཚ་ཁ་མ་ཚུད་པས་ཟེར། ང་ཡོད་པ་ཅིན་རྗེ་བཙུན་མི་ལ་རས་པའི་གི་ཞལ་དུ་གུ་ཐལཝ་སྤར་གང་འབད་མི་ཅིག་བཏབ་ནི་ཟེར། ང་ཨ་ནི་བཏབ་མ་ཚུགས་པར་གནམ་མེད་ས་མེད་བློ་འགྱོད་པས་ཟེར། གནམ་མེད་ས་མེད་དོན་དག་སྦོམ་འདུག་པ་ཏེ། ད་མི་ལ་རས་པ་ལྟ་བུའི་གི་སྐྱེ་བ་ཐ་མ་པའི་གི་བྱང་ཆུབ་སེམས་དཔའ་ཅིག་ལུ་ང་བཅས་ཀྱིས་བཟང་འབྲེལ་འབད་ཚུགས་འདི་རབ་མས་སྨོ། ཚེ་གཅིག་ལུས་གཅིག་ལུ་སངས་རྒྱས་ནི་མས། བཟང་འབྲེལ་འབད་མ་ཚུགས་པའི་འོག་ལས་ངན་འབྲེལ་ཅིག་འབད་ད་རུང་ཏེ་ད་གནས་སྐབས་ཅིག་ངན་སོང་ལུ་འགྱོ་རུང་ཏེ་ལོག་ཤུལ་ཤུལ་བྱང་ཆུབ་སེམས་དཔའི་གི་བརྩེ་བའི་སྙིང་རྗེ་འདི་གི་ཞགས་པ་ནང་ལུ་ཚུད་པའི་སྒང་ལས་ཏེ་ང་བཅས་འཁོར་བ་ལུ་ཡུན་རིང་མི་རུ་མི་ལུས་ཡི་ཟེར་མས་པ། ད་ཨ་ནི་ལུ་དགོངས་ཏེ་གི་རྗེ་བཙུན་གྱིས་ཏེ་ཁོང་ལུ་ངན་འབྲེལ་འབད་བཅུག་ད་པས། ཏེ་མ་པ་ང་བཅས་ར་བྱང་ཆུབ་སེམས་དཔའ་དང་གཅིག་ཁར་བཟང་འབྲེལ་ངན་འབྲེལ་གང་རུང་ཅིག་ཏུ་ཐོབ་དགོཔ་ཁག་ཆེ་ཟེར་མས་པ། ཏེ་ལས་འབྲེལ་བཞག་དགོ་པ་ཅིན། འཁོར་བའི་ཆོས་ཐམས་ཅད་རྟེན་ཅིང་འབྲེལ་འབྱུང་ཡིན་པ་ལས་བརྟེན་ཏེ་ཁོ་རྟེན་འབྲེལ་གྱི་ནུས་པ་དེ་བསམ་གྱིས་མི་ཁྱབ་པ་ཅིག་འདུག་པ། ད་ཨ་ནི་འདི་ཚུ་གལ་ཆེ་ནི་འདི་གིས་ཏེ་རྗེ་བཙུན་གྱིས་ཨ་ནི་སྦེ་གསུངས་གསུངསམ་ཨིན་པས། ང་ཏེ་རྣལ་འབྱོར་པ་ཡར་དང་མར་བརྡབ་སྟེ་ག་ཅི་བཏུབ་ཟེར་རུང་ཁོང་གིས་འདི་བརྡབ་གེ་ཟེར་མ་སླབ་པས། ཏེ་ཁོང་གིས་ཏེ་བརྡབ་ག་ཅི་བཏུབ་སྨོ་ཟེརཝ་ད་བརྡབ་པ་ཅིན་བསོད་ནམས་བསགས་ཟེར། དེ་ལས་ཨ་ནི་ཁོང་གིས་བརྡབ་བརྡབ་མས་ཏེ། ཏེ་ཡར་ཕར་མར་ཐུག་མར་རྩ་བ་བརྡབ་ད་གནམ་མེད་ས་མེད་ལུས་ལུ་དཀའ་ཐུབ། ཏེ་ད་ཨ་ནི་སྦེ་གདུང་འདི་གིས་ཟུག་རྐྱབ་སྟེ་འབད་ས་ཅིག་རུང་གནམ་མེད་བྱང་ཆུབ་སེམས་དཔའ་གིས་འབད་ནི་འདི་གིས་སྙིང་རྗེ་དྲག་པོ་སྐྱེས། དེ་ལས་ཏེ་མིག་ལས་མཆི་མ་ཤོར་ཡི་ཟེར། དེ་ལས་ཏེ་མིག་ཏོ་ནང་མར་མིག་ཆུ་ཐོན། ཁོ་ར་ཟུག་གིས་འབད་མ་ཚུགས་པར་རྗེ་བཙུན་མི་ལ་ཁོང་གིས་བརྡབ་ད་ལུ། ད་ཨ་ནཱ་ལུ་ཁོང་ཤ་ར་བ་གཉིས་གསུམ་ཅིག་ཡོདཔ་ད་ལུ་གཅིག་གིས་སླབ་མས་ལོ། གཅིག་གིས་ག་ནི་ཡང་མི་འབད་ལོ་རོགས། ཨ་ནི་གིས་སླབ་མས་ལོ། ཝའི་ཁོ་རེ་ཆ་རོགས་ཚུ་ཟེར། ཁོང་གནམ་མེད་ས་མེད་ཆོས་འབད་མི་གི་མི་ཆོས་པ་རྣམ་དག་ཅིག་ཨིན་མས་ཟེར། དེ་མེན་ཏེ་འབད་དེ་འབད་ས་ཅིག་རུང་ཏེ་ད་མི་ཨ་ནེམ་ད་ཅོག་ཅོག་ད་གཟུགས་ཁ་ལུ་རུ་ཏོ་མ་གཏོགས་ཅིག་པོ་ པགས་ཀོ་ཅིག་དང་རུ་ཏོ་མ་གཏོགས་ཅིག་ག་ནི་མིན་ནུག། ད་ལྟོ་ར་ཤི་ནི་བཟུམ་ཅིག། དེ་ལས་ཏེ་ཁྱེད་ཀྱིས་ཨ་ནི་འབདཝ་གིས་ཁྱེད་ཕོ་རྒས་ཀྱི་གྲལ་ཚུད་ག་ཟེར། ང་བཅས་ལྟོཝ་བཀྱེས་མི་འདི་རུང་ཁོ་གིས་སྦེ་ང་བཅས་ལྟོཝ་བཀྱེས་བཅུག་སྟེ་མེན་ཟེར། དེ་སྦེ་མ་འབད་ཟེར། ཆ་རོགས་ཅིག་གིས་ཨ་ནི་སྦེ་སླབ་པས་ལོ། ཁོང་གཞན་འདི་ཚུ་ལུ་ཁོ་ཨ་ཙི་ཙི་ཏེ་དགེ་སློང་སྙིང་རྗེ་ཅིག་སྐྱེ་སྐྱེཝ་མས་ཏེ་ཨིན་མས་སྨོ། ད་ཨ་ནི་འབདཝ་ད་ལུ་དེ་ལས་ཏེ་ཁོ་གིས་སླབ་མས་ལོ། ཡ་ད་རྣལ་འབྱོར་པ་ཁྱོད་ངོ་མཚར་ཆེ་སྨ་རེ། ང་གིས་ཁྱོད་ཀྱི་ཐུགས་དཀྲུག་དཀྲུག་ག་ནི་མེད་ཟེར། ཏེ་ད་ང་ཁྱོད་ཀྱི་ཐུགས་དམ་གྱི་སྐྱབས་འོག་ལུ་བཙུགས་གནང་ཟེར། ད་ཁོ་གིས་བཟང་འབྲེལ་འབདཝ་མས་ཏེ་ཨིན་མས། ད་ཨ་ནི་འདི་ཚུ་ལུ་བཟང་འབྲེལ་ཟེར་སླབ་ཨིན། ད་ཁོང་ཆ་ཁྱབ་ཀྱིས་ངན་འབྲེལ་འབདཝ་མས། ཁྱོད་ག་ནི་མེད་པར་ཧེ་མ་འཐམ་འཚོལ་དེ་ལས་ཡར་དང་མར་བརྡབ། དེ་ལས་གཞན་འདི་ཚུ་གིས་སླབ་མས་ལོ། ད་རུང་ཁོ་ཚོད་བལྟ་སྟེ་གི་སྦེ་ཨ་ནི་ག་ནི་མ་འབད་མི་མི་འདི་གིས་ད་ང་གིས་ཁྱོད་ལུ་ག་ནི་མ་འབད། ཁྱོད་ཀྱི་ཐུགས་ཡང་མ་དཀྲུག། ད་ང་ཁྱོད་ཀྱི་ཐུགས་དམ་གྱི་སྐྱབས་འོག་ནང་ལུ་བཙུགས་གནང་ཟེར། ད་ཨ་ནི་འབདཝ་ད་གཞན་འདི་ཚུ་གིས་ང་བཅས་ཀྱིས་ཁྱོད་ཡར་དང་མར་བཏེག་བརྡབ་ཅི་པ་ཏེ་ཁྱོད་ཀྱི་ཐུགས་དམ་ནང་ལུ་ང་བཅས་བཙུགས་དགོ་སྨ་རེ་ཟེར། ཏེ་ད་དེ་ལས་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཁོང་ར་སླབ་མས་ལོ། ད་ཐུགས་དམ་གྱི་འོག་ལུ་བཙུགས་ད་ཡང་ཏེ་བཙུགས་ལུགས་མ་འདྲཝ་ལེ་ཤ་མས་ཟེར། ལ་ལུ་ཅིག་ག་ནི་མ་འབད་བར་ཐུགས་དམ་གྱི་འོག་ལུ་བཙུགས། ང་བཅས་ཀྱིས་ཁོ་ཡར་དང་མར་བརྡབ་ཐུགས་དམ་གྱི་འོག་ལུ་བཙུགས། ག་ར་ཅོག་ར་འཐདཔ་སྦེ་འབདཝ་ཟེར་ཨ་ནི་སྦེ་ཏེ་ང་བཅས་སྦེ་བརྙས་བཅོས་འབད་འབད་འབད་ད་ཨ་ནི་སྦེ་འབདཝ་མས་ཟེར། དེ་ལས་ཏེ་རྗེ་བཙུན་མི་ལ་རས་པ་ཁོ་ར་གིས་ཏེ་ཁོང་ལུ་དེ་བཟུམ་མཛད་དགོ་མནོ་ག་ཏེ་འོང་ནི་སྨོ། ཏེ་ད་ཁོང་ལུ་མཐུ་རྐྱབ་དགོ་མནོ་ཡི་གི་ཐུགས་བསམ་འདི་ཚུ་ག་ནི་མེད་ཟེར་མས། ཨིན་རུང་ཏེ་རྣལ་འབྱོར་པ་ཆོས་རྣམ་པར་དག་པ་འབད་མི་འདི་ལུ་དམ་ཅན་སྲུང་མ་འདི་ཚུ་གིས་ལྟ་བུ་ན་བུ་གསུངས་ཏེ་འདུག་མས་ཏེ། སྔོན་ཚེ་བཅོམ་ལྡན་འདས་ཀྱི་སྤྱན་སྔ་རུ། ཆོས་བཞིན་སྒྲུབ་པ་མཛད་པའི་གང་ཟག་ལ། བར་ཆད་སྲུང་ཞིང་སྐྱོང་བ་ཞལ་བཞེས་པའི། ཆོས་སྐྱོང་སྲུང་མ་ཟེར་བའི་སྐབས་འདི་ལུ་ཆོས་སྐྱོང་སྲུང་མ་འདི་ཚུ་གིས་ཕྱག་ལཱ་འདི་ར་ཁོང་གིས་ད་ང་བཅས་འབད་བ་ཅིན་ད་རེས་ནངས་པ་ཁོང་གི་ལས་འགན་འདི་ར་ག་ཅི་སྨོ། ད་ཨ་ནི་ཆོས་བཞིན་དུ་སྒྲུབ་པ་བྱེད་པའི་གི་གང་ཟག་འདི་ཚུ་ལུ་ཁོང་གིས་སྲུང་སྐྱོབ་འབད་ནི་ཟེར་སྟོན་པ་བཅོམ་ལྡན་འདས་དང་རྡོ་རྗེ་འཆང་ཨོ་རྒྱན་གུ་རུ་རིན་པོ་ཆེ་འདི་ཚུ་གི་སྤྱན་སྔར་ཁོང་གིས་ཁས་བླངས་དམ་བཅའ་འདི་ཨ་ནི་འབད་དེ་འབད་དེ། ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་ཏེ་དཀོན་མཆོག་གི་བཀའ་ཆད་བྱུང་སྟེ་གིས་སྦེ་ཁྱི་ར་བ་འདི་ཚུ་ལུ། ཁྱི་ར་བ་རྣམས་མར་གཡུས་ཁར་ལྷོད་པའི་སྒང་ལས་དེ་ལས་གཡུས་ཁ་གི་དཔོན་གྱིས་ཁྲིམས་བཀལ། དེ་ལས་དེ་གི་གྲལ་ཁར་འགོ་བདག་འདི་བསད། དེ་ལས་ང་ལུ་འཇིག་རྟེན་ལུ་ང་འབདན་ཁྱོད་ལུ་ག་ནི་ཡང་མ་འབད་སྨ་རེ། ང་གིས་ཁྱོད་ཀྱི་ཐུགས་དཀྲུག་དཀྲུག་པའི་མེད། བཟོད་པ་བཞེས། ད་ང་ཁྱོད་ཀྱི་ཐུགས་དམ་གྱི་སྐྱབས་འོག་ནང་ལུ་ཚུད་པའི་མཛད་དགོ་ཟེར་མི་འདི་རྐྱངམ་གཅིག་མ་གཏོགས་ཅིག་གཞན་འདི་ཚུ་ཁོང་གི་འགོ་བདག་འདི་བསད། མ་བསད་མི་འདི་ཚུ་ལ་ལུ་ཅིག་མིག་ཏོ་བཏོན་ཨ་ནི་སྦེ་ཏེ་འབད་ནུག་ཟེར་མི་ལོ་རྒྱུས་ཨ་ནི་སྦེ་འདུག་ཟེར་མས། ད་ཨ་ནི་རྗེ་བཙུན་ལུ་ར་ག་ནི་ཡང་མ་འབད་མི་འདི་ཁྲིམས་ཡང་མ་ཕོག་པས། ག་ནི་ཡང་མ་འབད། ད་ཨ་ནེམ་ཅིག་གི་ཁྱད་པར་འདུག་ལགས། ད་ཨ་ནི་ཚུ་ག་ར་ཆོས་སྐྱོང་གི་སྨོ། ལེགས་ཉེས་ཀྱི་སྟངས་འཛིན་ཅིང་དམ་ཚིག་གི་རྗེས་གཅོད་པ་ཟེར་མི་འདི་ཨ་ནི་སྨོ། ད་ཨ་ནི་འབདཝ་ད་ད་དེ་ལས་ལོ་གཅིག་དེ་ཅིག་སོངམ་ད་ལུ་ད་ལོ་ལྔ་འགྱོཝ་མས། མ་ཟོ་ཆ་རྐྱངམ་ཅིག་བཞེས་ཏེ་གིས་ལོ་གཉིས་ཡར་སོ་ཡི། དེ་ལས་གཟུགས་ཁ་ལུ་གོ་ག་ནི་མེད་པར་ཏེ་གཟུགས་ཁ་ཏེ་གཟུགས་སྒྱེ་མོ་སྦེ་ར་ཨིན་དོ་མས་པ་ཏེ། དེ་ལས་ཏེ་ཨ་ནི་གི་ཞིང་རི་མས་ཧེ་མ་ཨ་ནི་ཁ་ཤ་ཅིག་འབག་འོང་ནུག་པ་སྨོ། ད་ཨ་ནི་ཞིང་རི་འོང་མི་གི་དེ་ལས་ཏེ་ཐུད་ཀོ་ཟེར་ཨ་ནི་ག་ཅི་ལོ་ཀོ་གི་ཨ་ནི་བཟུམ་ཅ་ལ་ཅིག་ཨིན་དོ་ཨིན་མས། ད་ཨ་ནི་ཕྱེ་དེ་འབག་འོང་མི་གི་ཨ་ནི་མས་ཏེ། ད་ཨ་ནི་འདི་ཚུ་སྒྱེའུ་འདི་ཚུ་ཏེ་ད་ལྷག་རོགས་འདྲ་འདུག་ཟེར་མས། དེ་ལས་ཏེ་ཨ་ནི་སྦེ་ཐུད་ཀོ་ཟེར་བ་ཅིན་ང་བལྟ་བ་ཅིན་མར་དང་ཨ་ནི་འདི་ཚུ་འདི་མར་གྱིས་བཏང་སྟེ་འོང་ནི་མས། དེ་ལས་ཕྱེ་བཀལ་བཀལཝ་གི་སྒྱེའུ་སྟོངམ་ཐོན་ཐོནམ། ཏེ་དེ་ལས་ཨ་ནི་འདི་ཚུ་གིས་དེ་ལས་ཏེ་གོ་ལ་སྦེ་བཙེམ། དེ་ལས་ཏེ་ལ་ལུ་གིས་མར་ལས་གདན་སྦེ་བཟོ། ཏེ་ལ་ལུ་ཡར་གཟུགས་ཁ་ལུ་ཕར་སྤུངས་ནི་སྦེ་བཟོ་སྦེ། ཏེ་ཨ་ནི་སྦེ་བཙེམ་དགོ་པས་མནོ་ཐུགས་བཞེད་གནང་གནངམ་ཨིན་མས། ད་ཨ་ནི་སྒྱེའུ་དང་ཨ་ནི་ར་རོ་འདི་ཚུ་གིས་ད་གཟུགས་ཁ་ལུ་གོ་ལ་མ་པ་ལས་མེད་པར་མི་བཏུབ་པས་མནོ། ཨ་ནི་བཙེམ་ནི་སྦེ་འབད་དགོ་ལས་ཝའི་ཏེ་ད་ང་འདི་བཙེམ་སྡོད་པས་ཟེར། ཏེ་ད་ད་རིས་ཕྱི་རུ་ཤི་སོང་པ་ཅིན་ཏེ་ག་ཟེར་མི་འདི་གིས་གྱོན་ནི་ཟེར། ཏེ་མི་རྟག་པ་ཟེར་མི་ཨ་ནི་སྦེ་རྒྱུད་ལུ་སྐྱེ་དགོ་པས་ལགས། ང་བཅས་ར་མི་རྟག་པ་ཟེར་མི་འདི་ཁ་ལས་ཧེང་ར་འདྲཝ་སྦེ་བཤད་ཤེསཔ་ཅིག་གིས་ཏེ་རྒྱུད་ལུ་མ་སྐྱེ་བ་ཅིན་ཕན་མི་ཐོགས་པས། ཏེ་ད་ཨ་ནི་འབདཝ་ད་ལུ་ད་ང་འདི་བཙེམ་སྡོད་པས་ཟེར་ད་རིས་ཕྱི་རུ་ཤི་སོང་པ་ཅིན་ཏེ་འདི་བཙེམ་སྡོདཔ་ཅིག་མེན་ན་ནངས་པ་ལས་འདི་གྱོན་མི་མེད་ཟེར། ཏེ་དེ་བ་འདི་ད་སྒོམ་རྐྱབ་པ་ཅིན་དེ་ར་ར་དྲག་མནོ། དེ་ལས་ཏེ་དེ་ཚུ་བཙེམ་ནི་གི་ལས་ག་ཡང་བཞག། ཏེ་ཨ་ནི་ར་ཁ་རུ་ཀ་འདི་ཚུ་མར་འོག་ལས་ཕར་གདན་སྦེ་བཏིང་སྦེ་སྦེ་ཏེ་མར་ལས་ཡར་ཨ་ནི་སྦེ་ཡར་འཐེན་ཏེ་གིས་སྦེ་ཏེ་མར་གཟུགས་ཁ་ལུ་སྨད་ལས་ཡར་ག་ཁབ་ག་ལམ་ཅིག་ཏེ་ཨ་ནི་སྦེ་འཐེན་བཀབ་སྦེ་སྦེ་ཏེ་ཨ་ནི་སྦེ་ཏེ་ཕྱི་ཡུལ་གྱི་སྒྱེའུ་ལ་ལུ་ཅིག་ཨ་ནི་སྦེ་བཏོག་སྟེ་ཕྱེད་ཁ་ལས་ཕར་བཏོག་སྟེ་ནང་ཁུག་ནང་ག་ནི་ཡང་མིན་ནུག་སྨོ། ཏེ་ཡར་ལས་ཕར་ཨ་ནི་སྦེ་ཁེན་ཇ་གི་ཚུལ་སྦེ་རྒྱབ་ལས་ཚུར་ཨ་ནི་སྦེ་སྟོད་གཡོགས་སྦེ་གྱོན་སྦེ་སྦེ་ད་ཨ་ནི་སྦེ་ག་གྱོན་ཚུགསཔ་ཅིག་གྱོན་སྦེ་སྦེ་ཏེ་སྡོད་ཅི་ཟེར་མས། དེ་ལས་ཨ་ནི་འདི་ཚུ་ཡང་ད་རུང་ཨ་རྟག་ར་ཏེ་དེ་སྦེ་ར་གྱོན་སྡོདཔ་ལས་འདི་ཚུ་ཡང་ག་ཡང་མར་བཏོག་སྟེ་འབག་ད་ཨ་ནི་སྦེ་འགྱོ་དོ་འོང་ནི་མས། ད་ཨ་ནེམ་ཅིག་གི་བར་ན་ཀོ་ལུ་དེ་ལས་ད་འདི་ཚུ་ཡང་ཏེ་གྱོན་མ་བཏུབ་འགྱོ། ཏེ་མར་ད་ག་ཡང་བཏོག་འགྱོ་བའི་སྒང་ལུ་ཝའི་ད་ངེ་གི་ད་ཨ་ཙི་ཙི་ད་ནི་ཚུ་བློས་བཏང་ར་བཏང་མས། ད་བཙེམ་ནི་ཅིག་འདི་བཙེམ་འདི་གྱོན་དྲག་ནི་འདྲས་མནོ་བ་ལས་བཙེམ་མ་ཁབ་ད་བཀོ་དགོ་པས་ཟེར་མས། ཁོ་ལུ་ཁབ་བཀོ་མིན་ནུག་ཟེར། ད་ཨ་ནི་སྦེ་འབད་འབད་འབད་ཏེ་ད་ཨ་ནི་སྦེ་གང་ག་ཚོད་གུ་ཚོད་ཚ་ཚོད་ཅིག་སྦེ་ལ་ལུ་ཐག་ཆོད་ཀྱི་གདམ་ཨ་ནི་སྦེ་ཏེ་བཞེས་སྦེ་སྡོད་དོ་འོང་ནི་མས། ད་ ད་ཨ་ནི་འབདཝ་ད་ལུ་དེ་ལས་ཏེ་གོ་གཟུགས་ཁ་ལུ་ད་མར་ལས་གདན་ཚུ་ར་ད་ཨ་ནི་འདི་ཚུ་གཟུགས་ཁར་གོ་ལ་ཚུ་ར་ཨ་ནི་སྦེ་ད་ཨ་ནི་སྦེ་ར་ཏེ་སྒོམ་རྐྱབ་སྟེ་གི་ཏེ་སྡོད་ཅི་ཟེར་མས། ད་ཨ་ནི་ལས་ལོ་གཅིག་དེ་ཅིག་ཡར་སོང་ནུག། ཏེ་ཁོ་ལུ་ལོ་དྲུག་འགྱོཝ་མས། ད་ཨ་ནི་སྦེ་ཏེ་ནད་ཀྱི་བར་ན་ལུ་ཏེ་མི་ལེ་ཤ་ཅིག་གིས་སྐད་ཅིག་དིར་དིར་ཟེར་ཐོན་ཡི་ལོ། དེ་ལས་ཏེ་ཡར་ལས་མར་ཝའི་ག་ཨིན་ན་སྨོ་ཏེ་ཨ་རྟག་འབད་ས་ཅིག་ནང་ག་ཡང་འོང་ནི་མེད་པ། ད་རིས་མི་གི་སྐད་ཅིག་ཐོན་དོ་མནོ་ཡར་ལས་མར་བལྟཝ་ད་ལུ་ཏེ་ད་རུང་དེ་ནང་ལུ་ཤ་བདའ་མི་གི་ཤ་རོགསཔ་ཏེ་ད་འདི་ཚུ་གིས་ཏེ་ད་ཤ་བདའ་ཏེ་ཚུ་ཁོང་ཡང་ཏེ་ཤ་ཐོབ་སྟེ་གི་སྦེ་ཏེ་མར་བྱག་ཕུག་གི་རྩ་བ་ལུ་ཁོང་འདུག་ཟེར་མས། དེ་ལས་ཏེ་མར་ལས་ཡར་རྗེ་བཙུན་གྱིས་ཡར་ལས་མར་ཨ་ནི་སྦེ་བལྟཝ་ད་ཁོང་མར་བྱག་ཕུག་གི་རྩ་བར་ལྷོད། མར་ལས་ཡར་ཁོང་རྗེ་བཙུན་མི་ལ་མཐོངམ་ཅིག་ཝའི་ཁོ་རེ་ཁོ་རེ་འདྲེ་འདུག་འདྲེ་འདུག་ཟེར་ཧེ་མ་ཡི་ཚུ་བྱོག་ཡར་སོ་ཟེར་མས། ཏེ་ལོག་ཤུལ་ཤུལ་འོང་མི་འདི་ཚུ་གིས་ཨ་ཉི་མ་འདྲེ་ག་ཏེ་འོང་ནི་ཁོ་རེ་ཕར་ལེགས་ཤོམ་སྦེ་བལྟ་ཤིག་ཟེར། ཏེ་ཤུལ་ཤུལ་ཚུ་གིས་བལྟ་བར་འོངམ་ད་ལུ་ཏེ་ད་ཧེ་མ་བྱོག་འགྱོ་མི་ཚུ་གིས་དྲིཝ་མས་ལོ། ཁོ་རེ་ད་ལྟོ་ཡང་འདྲེ་འདི་ཡར་ར་འདུག་ག་ཟེར། ཏེ་དེ་ལས་ད་ལྟོ་ཡང་འདུག་ཟེར། དེ་ལས་ཏེ་ལོག་ཤུལ་ཤུལ་དེ་ལས་ཨ་ནི་ཤ་བདའ་མི་གྲལ་ལས་ཨ་ཙི་ཅིག་མི་རྒས་ཤོས་ཏེ་ཤུལ་ཤུལ་འོང་མི་འདི་ཚུ་གིས་དེ་ལས་ཚར་གཅིག་ཅིག་ཁོང་ཡང་འདྲོགཔ་མས་ལོ། ཝའི་འདྲེ་ཨིན་ན་སྨོ་ཟེར། མི་ར་འདི་མེནམ་འདྲེ་ཟེར། དེ་ལས་རྗེ་བཙུན་གྱིས་ཟངས་ནང་ལས་ཏེ་ཞལ་གསུངས་གསུངསམ་མས། ཝའི་ང་འདྲེ་མེན། རི་རི་འདི་ནང་ལུ་སྒོམ་རྐྱབ་སྡོད་པའི་སྒོམ་ཆེན་ཨིན་ཟེར། ད་ང་ཨ་ནི་སྦེ་འབད་མི་འདི་ང་ཏེ་ད་ང་བཅས་ར་བཟའ་འཐུང་མེད་པར་འཚོ་བ་མེད་པ་ལུ་བརྟེན་ཏེ་གི་སྦེ་ཏེ་ངེ་གི་གཟུགས་འདི་ཨ་ནི་སྦེ་ཡར་སོངམ་ཡར་སོངམ་ཨིན་ཟེར། དེ་ལས་ཏེ་ལོ་རྒྱུས་འདི་ཚུ་སླབ་ད་ལུ་དེ་ལས་ཏེ་ཁོང་ད་ཟེར་བ་འོང་མས་ཟེར་མས། ཡར་འོང་བདེན་འཛིན་ག་དེ་སྦེ་འདུག་ག་བལྟ་གེ་ཟེར། ཏེ་བྱག་ཕུག་གི་ནང་ལུ་འོང་བལྟཝ་ད་ལུ་ཏེ་བཟོ་བྱ་མེན་པ་གཞན་ག་ནི་མེད་པར། ཏེ་དེ་ལས་ཏེ་ཁོང་ཆ་ཁྱབ་ཡང་ག་ཡི་དད་པ་སྐྱེས། ཨའོ་ཁྱོད་ཐད་རི་བ་རི་ཨིན་མས་སྨ་རེ། ཆོས་པ་རྣམ་དག་ར་ཨིན་མས་ཟེར། དེ་ལས་ཏེ་ཁོང་གིས་ཏེ་ཤ་བདའ་དོ་གི་ཤ་དེ་ལས་རྒྱགས་ཕྱེ་ལྷག་མཇུག་འདི་ཚུ་ཡང་ག་ཡི་ཁོ་ལུ་ཕུལ། ཏེ་ད་ཁྱོད་ཀྱིས་ཨ་ནི་སྦེ་འབད་མི་འདི་ལུ་ངོ་མཚར་ཆེ་སྨ་རེ་ཟེར། ཏེ་ད་ང་བཅས་ཆ་ཁྱབ་ཀྱིས་ཏེ་བསད་པའི་གི་སེམས་ཅན་འདི་ཚུ་ཡང་ཏེ་ཁྱོད་ཀྱིས་ཡར་དྲངས་གནང་ཟེར། ཏེ་ང་བཅས་ཆ་ཁྱབ་ཀྱིས་ཏེ་མི་ཚེ་གཅིག་ཏེ་ད་ཤ་བདའ་སྡིག་པ་བསགས་བསགས་པའི་སྡིག་སྦྱོང་འདི་ཚུ་ཡང་ཁྱོད་ཀྱིས་མཛད་དགོ་ཟེར། ཏེ་ཆ་མཉམ་གྱིས་ཏེ་ད་གུས་ཞབས་འབད་དེ་ཡར་སོ་ཟེར་མས། ཏེ་ཨ་ནཱ་ལས་ཏེ་ཚར་གཅིག་ཝའི་ཏེ་རྗེ་བཙུན་ཁོ་ར་ཡང་ཏེ་མི་གི་བཞེས་སྒོ་འདི་ཚུ་ཟ་ནི་ཡོད། ཤ་ཁོང་གི་རྒྱགས་སྐལ་ལྷག་མཇུག་ཕྱེ་ཨ་ནི་འདི་ཚུ་ཏེ་ཟ་ག་ཏེ་དེ་ལས་ཏེ་ཨ་ཙི་ཙི་དེ་ལས་ཏེ་སེམས་དགའ་ཏོག་ཏོ་ཨིན་ཟེར་མས་པ། དེ་ལས་ད་ཨ་ནི་ཤ་འདི་ཚུ་བཙོ། ཏེ་ཨ་ཁོ་གཉེར་ཨ་ནི་སྦེ་བཞེསཔ་ད་ལུ་ཏེ་ལུས་ལུ་ཡང་ཏེ་བདེ་ཏོག་ཏོ་སྦེ་ཁམས་འདི་ཚུ་ཡང་ཏེ་ད་ཧིང་སངས་ས་སྦེ་དྭངས་སིང་སིང་སྦེ་ཏེ་ནང་སེམས་ཀྱི་རིག་པ་འདི་ཚུ་ཡང་ཏེ་ཧེ་མ་དང་མ་འདྲཝ་གི་རིག་པའི་གི་གསལ་ཆ་འདི་ཚུ་ཨ་ནི་སྦེ་འོང་སྟེ་དགེ་སྦྱོང་འདི་ཚུ་ཏེ་ལེགས་ཤོམ་སྦེ་ཏེ་འོང་ཡི་ཟེར་མས། ཏེ་སྔར་དང་མ་འདྲཝ་གི་ཏེ་བདེ་སྟོང་གི་ཉམས་དེ་ཚུ་ཨ་ནི་སྦེ་སྐྱེས་ཏེ་གི་སྦེ་ཏེ་ང་བཅས་ར་དད་པ་གཉིས་པ་གྲོང་ཡུལ་ལུ་ཏེ་ལོངས་སྤྱོད་བྱུང་མི་གི་སྐབས་ལུ་བརྒྱ་དང་སྟོང་སྦེ་ཏེ་ཕུལ་ལས་འདི་རོགས་དབེན་པའི་རི་ཁྲོད་ལུ་དཀའ་བ་སྤྱད་པའི་གི་ཚེ་ནང་ལུ་ཟན་ཆང་ཅིག་ཕུལ་ད་པ་ཅིན་ཨ་ནི་བསོད་ནམས་ཆེ་བ་འདུག་མནོ་ཐུགས་རྗེ་དེ་སྦེ་གནང་ཡི་ཟེར་མས། ཏེ་ང་བཅས་ར་ཨ་ནི་ཏེ་བསྒྲུབ་བྱ་ཟེར་མི་འདི་ཨིན་མས། ཏེ་ད་ག་ཅི་ལོ་ག་ཅི་ལོ་ཡ་ང་བཅས་ར་བྱང་ཆུབ་སེམས་དཔའི་ལྟུང་བ་ནང་ལུ་ཡོད་པ་ཏེ་རོགས་སྒྲུབ་པ་བྱེད་པའི་གི་བསྒྲུབ་བྱ་འདི་ཚུ་མར་ཁ་ཏོན་འབད་མི་ལུ་བྱིན་པ་ཅིན་ཏེ་བྱང་ཆུབ་སེམས་དཔའི་གི་རྩ་ལྟུང་ཕོགཔ་ཨིན་ཟེར་ཨིན་མས། ད་ཨ་ནི་བཟུམ་སྦེ་ར་ཏེ་ད་ང་བཅས་ར་ལྕི་བ་བཞི་ཡི་གི་ནང་ལས་སྒྲུབ་པའི་གི་ཟས་ལྕི་ཟེར་སླབ་དགོཔ་འདི་ཨ་ནི་མས། ཏེ་རོགས་ཡར་སྒྲུབ་པ་བྱེད་པའི་གི་ཟས་འདི་ཚུ་ཞག་གཅིག་གི་ཟས་ར་ང་བཅས་ཀྱིས་ཏེ་འཕྲོ་བརླག་བཏང་བཏང་ས་ཅིག་རུང་ཁོང་བྱང་ཆུབ་སྒྲུབ་པའི་གི་ལམ་ལུ་བར་ཆད་མས་ཨིན་མས། ཏེ་དེ་བཟུམ་སྦེ་ང་བཅས་ར་ཏེ་ད་བླ་མ་ཆོས་པ་འདི་ཚུ་ཏེ་མར་མི་ནག་པའི་གཡུས་ཁ་ལས་མར་འབག་ཏེ་ད་བཀའ་ཆོས་རེ་གནང་དབང་རེ་གནང་ཨ་ནི་སྦེ་འབད་ས་ལུ་ད་ཨིན་གནམ་མེད་ས་མེད་ཏེ་ཕུལ་མི་བཟོ་ནི་མེད་པ། ཏེ་རོགས་ཕར་གྱིས་ཏེ་བཞེས་མ་ཚུགས་རུང་ང་ལས་གསོལ་ཇ་དྲང་ནི་ལོ། ད་རིས་གསོལ་ལྔ་དྲང་ནི་ལོ། ཚོགས་ལྔ་དྲང་ནི་ལོ་ཟེར་སྨོ། ད་ཡར་དབེན་པའི་རི་ཁྲོད་ལུ་ཏེ་གནམ་མེད་ས་མེད་ཀྱི་སྒྲུབ་པ་རྐྱབ་སྡོད་མི་ཚུ་འབད་ས་མི་གིས་ལྷོད་མི་ཚུགས། ཏེ་ཕུལ་བ་ལཱ་ཁག་འདུག་པ་ཏེ། ད་ཨ་ནི་འབདཝ་ད་དེ་ནང་ལུ་བསོད་ནམས་ག་ཆེ་ཟེར་བ་ཅིན་མར་རོགས་ཏེ་ཟ་མ་ཟ་འཐུང་མ་ཟ་བར་སྡོད་པའི་སྦུག་ལས་ཕར་ཨེ་ཏ་རྐྱབ་སྟེ་གི་སྦེ་ཏེ་དེ་སྦེ་སྦྱིན་བདག་འབདཝ་ལས་ཏེ་ཨ་ནི་དབེན་པའི་རི་ཁྲོད་ལུ་ཕར་ཏེ་ཚེ་དང་སྒྲུབ་པ་མཉམ་ད་ཨ་ནི་སྦེ་ཉམས་ལེན་འབད་བཞུགས་མི་འདི་ཚུ་ལུ་ཏེ་ད་ཆུང་ཀུ་ཅིག་ཕུལ་ད་པ་ཅིན་བསོད་ནམས་ཨ་ནི་ཆེ་ཟེར་ཨ་ནི་གསུངམ་ཨིན་པས། རྗེ་བཙུན་མི་ལ་རས་པ་གིས་ད་དེ་ཚུ་ཏེ་གསུང་ཚད་མ་ཨིན་མས་ལགས། བདེན་པའི་གི་ཏེ་གསུང་། ད་ཨ་ནི་སྦེ་འབདཝ་ད་ལུ་ད་ཏེ་ཨ་ནི་ཏེ་ཤ་རོགསཔ་འདི་ཚུ་གིས་བྱིན་མི་ཤ་འདི་ཚུ་ཡང་ཏེ་ཨ་ཙི་རེ་ཨ་ཙི་རེ་ཨ་ཙི་རེ་སྦེ་ཏེ་ཟཝ་ད་ལུ་ཏེ་ད་ཡུདཔ་ཅིག་ལས་ཤ་འདི་ཨ་ཙི་རེ་སྦེ་བཞེས་བཞགཔ་ད་ཡུདཔ་ཅིག་ལས་ཕར་ཤ་ལྷག་འགྱོ་འདི་གུ་ཏེ་འབུཔ་བཅར་ནུག་ཟེར་མས། ཏེ་འབུཔ་བཅར་སྦེ་སྦེ་ད་འབུཔ་འདི་ཚུ་ཕར་ཚུར་བསད་ཞིནམ་ལས་ཏེ་ཤ་འདི་ཟ་དགོ་ནི་མས་མནོ་ཚར་གཅིག་ཐུགས་བཞེད་གནང་ཡི་ཟེར་མས། ད་རུང་ཚར་གཅིག་ད་ཏེ་ཤ་ནང་འབུཔ་བཅར་མི་འདི་ཏེ་ང་ར་ལུ་ཤ་འདི་ཟ་ནི་གི་བསོད་ནམས་མེདཔ་ལས་བརྟེན་ཏེ་ཏེ་ང་ར་ལུ་དབང་མེདཔ་ཨིན་མས། ད་རུང་འབུཔ་ཤ་འདི་རུང་འབུཔ་ཁོང་རའི་གི་ཟས་ཨིན་པས། ད་འབུཔ་གི་ཟས་སྐལ་ང་གིས་འཕྱོག་སྟེ་གི་འདི་ཏེ་ག་ཅི་མེད་འབད་ནི། ད་རུང་ཤ་འདི་འབུཔ་ལུ་ར་ཟ་བཅུག་ནི་ཨིན་ཟེར། ད་ཨ་ནི་འདི་ཚུ་སྙིང་རྗེ་ངོ་མ་འདི་ཨ་ནི་ཚུ་མས་པ་ལགས། ད་ཨ་ནི་འབདཝ་ད་ལུ་ད་རུང་ད་ཤ་ནང་འབུཔ་རྐྱབ་ད་ནུག། ཏེ་ཤ་འདི་རུང་འབུཔ་ཁོ་རའི་གི་ཟས་ཨིན་མས། ང་ལུ་དེ་ཟ་ནི་གི་བསོད་ནམས་མ་བསགས་ལས་བརྟེན་ཏེ་ཨིན་མས་ཟེར། དེ་ལས་འབུཔ་གི་ཟས་སྐལ་ང་གིས་མི་འཕྱོག་ཟེར། ད་འབུཔ་ཤ་འདི་དེ་ལས་མ་བཞེས་ཟེར་མས་པ། ཏེ་འབུཔ་ལུ་ར་ཟ་བཅུག་སྦེ་སྦེ། དེ་ལས་ད་རུང་ལོག་སྟེ་ར་ཏེ་ཧེ་མ་གི་རྒྱགས་སྐལ་ཨ་ནི་ཁོང་གི་ཤ་ཁྱི་ར་བ་འདི་ཚུ་གིས་བྱིན་མི་གི་རྩམ་པ་འདི་ཚུ་ཡང་རྫོགས། ཏེ་ཤ་ནི་ག་ཡང་འབུཔ་རྐྱབ་ས་ནུག་ཡོད་ཅི་ལས། ད་ཨ་ནི་སྦེ་ཏེ་རྗེ་བཙུན་མི་ལ་ཁོ་ར་གིས་ད་རུང་ཨ་རྟག་ཧང་ལུ་སྦེ་ཏེ་ཟོ་ཆས་འདི་ར་བཀོལ་བཞེས་སྦེ་སྦེ་བཞུགསཔ་ད་ལུ་ཏེ་ལན་ཅིག་ཕྱི་རུ་ནུབ་ཅིག་འབདཝ་ད་ལུ་མི་ཅིག་ཡར་ཁོ་ལུ་རྗེ་བཙུན་ལུ་ཨ་ནི་རྒྱུ་ནོར་ལོངས་སྤྱོད་ཟ་ནི་འཐུང་ནི་ར་མི་དགའ་མནོ་སྟེ་ཕྱི་རུ་གནང་དོ་ནང་ལུ་བྱག་ཕུག་ནང་ལུ་འོང་དེས་ཟེར་མས། བྱག་ཕུག་ནང་ལུ་ཕར་ཚུར་ཚུར་ཚུར་ཨ་ནི་སྦེ་བལྟཝ་མས་ལོ། ཏེ་རྗེ་བཙུན་མི་ལ་རས་པ་ཏེ་དགའ་སི་མ་བཏུབ་པར་ཏེ་དགའ་དགའཝ་མས། ཏེ་ད་རྗེ་བཙུན་གྱིས་གསུངས་གསུངསམ་མས། ཝའི་ཁོ་ལས་ཁྱོད་ག་ཅི་འཚོལ། ང་ནཱ་ཉི་མ་ཡང་མ་ཐོབ་པའི་གི་ས་འདི་ནང་ལས་ཁྱོད་ཕྱི་རུ་འཚོལ་ཏེ་ཐོབ་ག་ཟེརཝ་ད་ལུ་ཁོ་ར་ཡང་དགའ་སྦེ་སྦེ་ཐོན་ཡར་སོ་ཡི་ཟེར་མས། མི་ཨ་ནི་སྦེ་ཐོན་ནི་འདུག་ཏེ་ཡ་སྨོ་ཤིག་ཡ། ཏེ་དེ་ལས་ལོ་གཅིག་དེ་ཅིག་སོང་། ད་ཨ་ནི་ལས་ལོ་བདུན་འགྱོཝ་མས་ཏེ་སྨོ་ཤིག། དེ་ལས་ལོ་གཅིག་དེ་ཅིག་འགྱོཝ་ད་ལུ་ཏེ་མར་ཁོ་རའི་གཡུས་ཁ་ལས་ཀྱི་རྩ་ནས་ཀྱི་ཏེ་དེ་ལས་ཁྱི་ར་བ་ཏེ་ཤ་བདའ་མི་གི་འདི་ཚུ་ཏེ་ད་ཤ་བདའ་མི་གཉིས་གསུམ་ཅིག་ཡར་འོང་དེས་ཟེར་མས། དེ་ལས་ཨ་ནི་འབདཝ་ད་ལུ་དེ་ལས་ད་རྗེ་བཙུན་མི་ལ་ཏེ་དྲག་ཁ་ད་སོ་ཨ་ནི་བྱག་ཕུག་ཁོ་རའི་གི་བྱག་ཕུག་ནང་ལུ་དེ་ལས་ཏེ་གཟུགས་ཁ་གི་གོ་ལ་ཨ་ནི་སྦེ་ར་ཁ་རུ་ཁ་སྦེ་ཀོཝ་དང་ཨ་ནི་ཚུ་གི་ཙེམ་ཙེམ་ཅིག་གྱོན། ད་ཨ་ནི་གུ་མཛེས་སྦེ་སྦེ་ཏེ་ཁོ་ར་མཉམ་བཞག་ལུ་བཞུགས་སྡོདཔ་ད་ལུ་དེ་ལས་ཏེ་མི་གཅིག་གིས་ཕར་ལས་ཚུར་འོང་ཞིནམ་ལས་གཞུ་འདི་ཨ་ནི་སྦེ་ཁར་བཙུགས་སྦེ་སྦེ་ཏེ་རྗེ་བཙུན་ལུ་བལྟཝ་མས་ལོ། ཝའི་ཁོ་ར་འདི་མི་ཨིན་ན་འདྲེ་ཨིན་ན་སྨོ། དེ་སྦེ་ཨ་ནི་སྦེ་བཟོ་བཞག་བཞགཔ་ཨིན་ན་ཟེར་གཟུགས་བརྙན་སྦེ། ཏེ་ད་གཟུགས་ཁར་གོ་ལ་ཟེརཝ་འདི་མིན་ནུག། ག་ཏེ་ལས་བལྟ་རུང་ཡང་འདི་འདྲེ་སྦེ་ར་ཨིན་མས་ཟེར། དེ་ལས་ཏེ་རྗེ་བཙུན་གྱིས་གསུངས་གསུངསམ་མས། ང་ཨིན་ནི་འདི་མི་ར་ཨིན་ཟེར། དེ་ལས་ཨ་ནི་སྦེ་འབདཝ་ད་ལུ་ཏེ་ཁོ་གི་སྐད་དང་དེ་ལས་གདོང་གི་ཨ་ནི་བློ་སླབ་ཐངས་ལས་བརྟེན་ཏེ་ཏེ་ཧ་གོ་སྟེ་ཁོང་གི་གཡུས་ཁ་གི་མི་ཨིན་མས་པ་ཏེ། རྗེ་བཙུན་གྱི་གཡུས་ཁ་གི་མི། ཝའི་ཁོ་ར་ཁྱོད་ཐོས་པ་དགའ་ཡི་མས་མེན་ན་ཟེར་དྲིཝ་མས་ལོ། ཏེ་རྗེ་བཙུན་གྱིས་ང་ཨིན་ཟེར། ད་ཁོ་ར་ཀྲིག་ཀྲི་མས། དེ་འབད་ན་ད་དེ་འབད་བ་ཅིན་ད་རིས་ཏེ་ང་བཅས་ཆ་ཁྱབ་ལུ་ཏེ་ད་ཁྱོད་ནང་ཡོད་མི་གི་བཞེས་སྒོ་ལས་ཏེ་ད་ཕྱེ་ཡོད་རུང་ག་ཅི་ཡོད་རུང་ང་བཅས་ལུ་ཏེ་བསྐྱལ་དགོ་པས་ཟེར། ལོག་ཤུལ་ཤུལ་ལས་ང་བཅས་ཀྱིས་ཚང་མ་བསྐྱལ་འོང་ཟེར། ཏེ་ཁྱོད་ཧེ་མ་ཚར་གཅིག་མར་གཡུས་ཁ་ལུ་འོང་མི་ལོ་རྒྱུས་ཅིག་ཐོན་ཡོད་པ། དེ་ལས་ཏེ་ག་ཏེ་ར་མ་སོང་། ད་ལོ་མང་ཤོས་ཅིག་ཡར་སོ་ཡི། ཏེ་ད་སོང་སོང་ནང་འཁོད་ལུ་ཏེ་ནཱ་ལུ་སྡོད་སྡོདཔ་ཨིན་ན་ཟེར་ཏེ་དྲིཝ་མས་ལོ། ཏེ་རྗེ་བཙུན་གྱིས་ཨིན་ཟེར། ད་ཁྱེད་ཀྱིས་ང་ལུ་བསྐྱལ་གནང་ཟེར་སླབ་རུང་ཏེ་ང་ལུ་ཁྱེད་ཀྱིས་ཟ་བཏུབ་པའི་གི་བཞེས་སྒོ་ག་ནི་ཡང་མེད་ཟེར་འབདཝ་ད་ལུ་ཏེ་ཁོང་གིས་སླབ་མས་ལགས། ཏེ་ཁྱོད་ག་ཟ་མི་འདི་བཏུབ་པ་ཏེ། ཏེ་དེ་ར་ཁྱོད་ག་ཟ་མི་འདི་ཏེ་ང་བཅས་ལུ་བྱིན་པ་ཅིན་བཏུབ་ཟེར། ཏེ་དེ་འབད་བ་ཅིན་ཁྱེད་ར་ཆ་ཁྱབ་དང་པ་མེ་ཕུ་ཤིག་ཟེར། ཏེ་མེ་ཕུ། དེ་ལས་ཏེ་ག་ཅི་འབད་ནི་ཟེར་སྨོ་ལགས། ཡ་ད་ཨ་ནི་ཟོ་ཆས་འདི་བཏབ་ཤིག་ཟེར། རྫ་མའི་ནང་ལུ་ཆུ་བསྐོལ། ཏེ་ཟོ་ཆས་བཏབ་སྦེ་སྦེ། ཏེ་དེ་ལས་ཟོ་ཆས་བཙོ་ཚརཝ་ད་ལས་ད་འབདན་ད་ཟོ་ཆས་ནང་ད་ཚོགས་གཏོར་བཙུགས་དགོ་པས། ཚོགས་གཏོར་འབག་ཤོག་ཟེར་སྨོ་ལགས། དེ་ལས་རྗེ་བཙུན་གྱིས་གསུངས་གསུངསམ་མས། ཏེ་ཚོགས་གཏོར་ར་ཡོད་པ་ཅིན་འདི་ཏེ་ཟས་བཅུད་དང་མ་བྲལ་བ་ཟེར་མི་འདི་མས། ང་ལུ་དེ་མེད་པར་ལོ་ཧ་ལམ་ཅིག་ཡར་སོ་ཡི། ད་ཚོགས་གཏོར་ཡང་ཟོ་ཆས་ར་བཏབ་ཟེར། དེ་ལས་སླབ་མས་ལོ། ད་ཐལ་ཅིག་འདི་ཨིན་ཅི་མིན་ཅི་དགོ་ཟེར། དང་ཕུ་བོད་ལུ་ཨ་ནི་ཐལ་ཟེར་ཅིག་བཏབ་ནི་ཡོད་དོ་འོང་ནི་མས། ཏེ་དེ་འདི་དགོ་ཟེར་སྨོ་ལོ། ཏེ་ཐལ་ར་ཡོད་པ་ཅིན་འདི་ཏེ་ཟས་ཀྱི་རྩི་དང་མ་བྲལཝ་མས་ཟེར། ང་དེ་མེད་པར་ལོ་གཉིས་གསུམ་ཅིག་ཡར་སོ་ཡི་ཟེར། ད་ག་དེ་མི་ཚ་ཅི་རུང་ཚྭ་ཅིག་འདི་ཨིན་ཅི་མིན་ཅི་དགོ་པས། ཚྭ་ཅིག་འདི་ཏེ་འོང་མས་ཟེར་སླབ་མས་ལོ། པ་ཏེ་ཚྭ་ར་ཡོད་པ་ཅིན་འདི་ཏེ་བཞེས་སྒོ་ཇོ་ལྷ་དང་མ་བྲལཝ་ཟེར་མི་འདི་ཨིན་མས། ཏེ་ད་ང་ཡང་དེ་མེད་པར་ལོ་ཧ་ལམ་ཅིག་ཡར་སོཝ་ད་ལུ་ཏེ་ཚྭ་ཡང་ཟོ་ཆས་ར་བཏབ་སོཝ་ད་ལུ་ཏེ་ཁོང་གིས་སླབ་མས་ལོ། མ་ཁྱོད་ཀྱི་ཏེ་གཟུགས་ཁ་གི་ཁ་ཟ་ནི་གི་ལྟོ་ལུས་གྱོན་ནི་གི་གོས་ཁྱོད་ར་གི་བཟོ་ལྟ་འདི་ལུ་བལྟཝ་ད་ལུ་ད་ཁྱོད་ཀྱི་དེ་ལས་ཏེ་འདི་མིན་འདུག་ཟེར། ད་མི་ཅིག་ཐོབ་པ་ལུ་ད་ཕོ་ལུས་ཐོབ་པའི་གི་ཆོས་ཅོག་ཅིག་ཁྱོད་ཕོ་རྒས་མེན་མས་ཟེར། ཏེ་དེ་བ་འདི་ཏེ་མི་གི་བྱ་རོག་ཅིག་སྦེ་འགྱོ་ས་ད་རུང་ར་ཏེ་རང་གི་ལུས་ཀྱི་ཕོཝ་འགྲང་ལུས་གོ་བའི་གི་གོ་ལ་ཅིག་ཕོཝ་འགྲང་མི་གི་ལྟོ་ཅིག་ཏེ་འོང་མས་ཟེར། དེ་བཟུམ་མའི་གི་ཏེ་ཐབས་སྐྱོ་སྐྱོཝ་ད་ཨ་ནི་བཟུམ་ག་ཏེ་འབད་དགོཔ་ཟེར། འཛམ་བུ་གླིང་གི་མི་ཅིག་ལུ་ཁྱོད་ལས་སྐྱོ་བོ་ཅིག་དང་ཁྱོད་ལས་སྡིག་ཆེཝ་ཅིག་ཏེ་འོང་ག་སྨོ་ཟེར། ཏེ་སླབ་མས་ལོ་ཏེ་ཁོང་གིས། ཏེ་རྗེ་བཙུན་གྱིས་གསུངས་ཡི་ཟེར་མས། ཝའི་ཁོ་རེ། ལྟོ་ཚང་འདི་ཚུ་ཁྱེད་ཀྱིས་དེ་སྦེ་མ་སླབ་ཟེར། ང་མི་ལུས་ཐོབ་པའི་གི་ནང་ལས་དྲག་ཤོས་འདི་ང་ར་སྦེ་བརྩིཝ་ཨིན་ཟེར། དེ་ག་དེ་སྦེ་དྲགཔ་སྨོ་ཟེར་བ་ཅིན་རྗེ་ལྷོ་བྲག་མར་པ་བཟུམ་གྱི་ཏེ་ད་རྡོ་རྗེ་འཆང་སྐུ་དངོས་ཀྱི་སངས་རྒྱས་དང་མཇལ། ཚེ་གཅིག་ལུས་གཅིག་སངས་རྒྱས་པའི་གི་གདམས་ངག་ཐོབ། གནས་དབེན་པའི་གི་རི་ལུ་ཚེ་འདི་བློས་བཏང་སྟེ་གི་སྦེ་ཏེ་སྒོམ་ཞིནམ་ལས་ཏེ་ང་ནམ་ཞག་གཏན་གྱི་དོན་ཆེན་སངས་རྒྱས་ཀྱི་གོ་འཕང་སྒྲུབ་ཡི་ཟེར། དེ་ལས་བརྟེན་ཏེ་གི་ང་གིས་ གྱོང་འདི་ལྟོ་གོས་གཏམ་གསུམ་ལུ་ཏེ་གྱོང་བཀལ་ཏེ་གི་སྦེ་ཏེ་ཉོན་མོངས་པའི་དགྲ་ཚེ་འདི་ལུ་བཅོམ་ཨིན། འཛམ་བུ་གླིང་གི་མི་ཅིག་ལུ་ང་ར་གིས་བལྟ་བ་ཅིན་མི་ང་བ་དྲགཔ་ཅིག་དང་ང་བ་མནོ་བསམ་བཏང་ཤེས་མི་ཅིག་ཏེ་མི་འོང་ཟེར། དེ་བ་འདི་ཁྱེད་ར་ཆ་ཁྱབ་སྦེ་སངས་རྒྱས་ཀྱི་བསྟན་པ་དར་བའི་གཡུས་ཁ་ལུ་སྐྱེས་ཏེ་འབད་ས་ཅིག་རུང་སྒྲུབ་པ་འབད་ནི་འདི་ཕར་བཞག། དམ་པའི་གི་ཆོས་ཚིག་གཅིག་དང་གཉིས་ཉན་ནི་གི་འདུ་ཤེས་ཙམ་ཡང་མེད་པར་ཚེ་ཕྱི་མ་ཚེ་ད་རེས་ལུ་མི་ཚེ་གཅིག་སྡིག་པ་གསོག། གངས་ཀྱི་ཤ་དང་ཆབ་ཀྱི་ཉ་བཟུང་། བར་ན་པོ་ལ་ཕུང་ཁྲོལ་ཟླ་གྲོགས་འབད། ཨ་ནི་སྦེ་ཚེ་ཕྱི་མ་དམྱལ་བ་ལུ་འགྱོ། ཏེ་དེ་ལས་ཐར་བའི་དུས་མི་འོང་ཟེར། ཏེ་ད་ནཱ་ལས་ཕར་ཏེ་ད་མི་ཚེ་ཞག་གཅིག་སྡོད་པ་ཅིན་ཞག་གཅིག་གི་སྡིག་པ་བསགས། ཟླཝ་གཅིག་སྡོད་པ་ཅིན་ཟླཝ་གཅིག་གི་ལས་ངན་བསགས་སྦེ་སྦེ། ཏེ་ད་དེ་ཚུ་ཏེ་མནོ་བསམ་བཏང་མ་ཤེས་པའི་གི་འདུན་མ་ཚབས་ཆེ་དྲགས་མི་ལུས་ཐོབ་པའི་ནང་ལས་སྐྱོ་སྐྱོཝ་ཟེར་མི་འདི་ཨ་ནི་སྦེ་བརྩིཝ་ཨིན་ཟེར། ང་ནམ་ཞག་ཕུགས་ཀྱི་བདེ་སྐྱིད་སྒྲུབ་ཨིན་ཟེར། མ་ང་བཟུམ་ཁྱེད་ཀྱིས་ག་ཏེ་འབད་མི་ཚུགས་ཟེར། ད་ང་ལུ་ཏེ་ང་ར་ད་བློ་བདེ། ང་ར་ལུ་ད་གདེང་ཡོད། ཨ་ནི་སྦེ་ཡོད། ངེའི་གླུ་འདི་ཉན་ཟེར། བདེ་བ་ལྔ་ཡི་གླུ་འདི་ཏེ་གསུངས་གསུངསམ་ཨིན། རྗེ་དྲིན་ཅན་མར་པའི་ཞབས་ལ་འདུད། ཚེ་འདི་བློ་ཡིས་ཐོངས་པར་བྱིན་གྱིས་རློབས་ཟེར། བྲག་དཀར་རྟ་སོ་དབུ་མ་རྫོང་། དབུ་མ་རྫོང་གི་རྫོང་བཙན་ན། བོད་ཀྱི་རྣལ་འབྱོར་རས་པ་ང་། རྟོག་གེའི་ཚེ་འདི་བློས་བཏང་ནས། རྫོགས་པའི་སངས་རྒྱས་སྒྲུབ་པ་ལགས་ཟེར་མས། ད་བྲག་དཀར་རྟ་སོ་དབུ་མ་རྫོང་ཟེར་མི་འདི་ད་ཨ་ནི་ས་ཆ་གི་མིང་མས། དབུ་མ་རྫོང་གི་རྫོང་བཙན་ནང་ལུ་ཏེ་བོད་ཀྱི་རྣལ་འབྱོར་མི་ལ་རས་པ་ང་ཚེ་འདི་གི་ལྟོ་གོས་གཏམ་ལུ་བློས་བཏང་སྟེ་གི་སྦེ་རྫོགས་པའི་སངས་རྒྱས་སྒྲུབ་པའི་ཨིན་ཟེར། སྒྲུབ་ད་ལུ་ཁྱེད་ཀྱིས་བལྟཝ་ད་འབད་ས་གནམ་མེད་ས་མེད་ཀྱི་འུ་སྡུག་ཐབས་ཆག་སྟེ་གི་མཐོང་མི་ཨིན་ཟེར། ང་ར་གིས་བལྟཝ་ད་ག་ར་བདེ་ཏོག་ཏོ་སྟབས་བདེ་ཏོག་ཏོ་ཙང་ཙ་ར་ཡོད་ཟེར། འོག་ན་ས་ཡི་བེའུ་ཆུང་སྡེ། མར་ཨ་བུ་འོག་ལུ་བཏིང་མི་གི་གདན། སྟེང་ན་བལ་པོ་ཤིང་བལ་ཡར་ཤིང་གི་འདབ་མ་འདི་ཚུ་གཟུགས་ཁར་གྱོན་ཏེ་ཡོད་དོ་མས། པུས་ཁུའི་སྒོམ་ཐག་སྐོར་གཅིག་བདེ་ཟེར། པུས་མོ་སྐུ་གཟུགས་ཀྱི་སྒོམ་ཐག་སྐོར་གཅིག། བྲང་ལྟོ་མཉམ་པའི་སྒྱུ་ལུས་བདེ། མ། དེ་ལས་ལྟ་ཐོག་མཐོང་པའི་སེམས་ཉིད་བདེ། མི་བདེ་མི་གདའ་བདེ་མོ་ཡིན་ཟེར། བདེ་བདེ་འདྲ་ན་ཀུན་ཀྱང་མཛོད། ཆོས་བྱེད་ཀྱི་སྐལ་བ་མི་ལྡན་ན། དེ་ལས་ང་བདག་གཞན་སེམས་ཅན་ཐམས་ཅད་ཀྱི་གཏན་གྱི་བདེ་སྐྱིད་སྒྲུབ་པ་ལ། གོ་ལོག་གི་སྙིང་རྗེ་མི་སྐྱེ་འཚལ་ཟེར། ཨ་ནཱ་འདུག་པ། ད་བདེ་བ་ལྔ་ཡི་གླུ་ཟེར་མི་འདི་འོག་ན་ས་ཡི་བེའུ་ཆུང་བདེ་བ་གིས་གཅིག། སྟེང་ན་བལ་པོ་ཤིང་རིས་བདེ་བ་གིས་གཉིས། པུས་ཁུའི་སྒོམ་ཐག་སྐོར་གཅིག་བདེ་བ་གིས་གསུམ། བྲང་ལྟོ་མཉམ་པའི་སྒྱུ་ལུས་བདེ་བ་གིས་བཞི། ལྟ་ཐོག་མཐོང་པའི་སེམས་ཉིད་བདེ་བ་གིས་ལྔ། ཨ་ནི་ལུ་བདེ་བ་ལྔ་ཡི་གླུ་ཟེར། ད་ཨ་ནི་འབདཝ་ད་ལུ་ཏེ་གོ་ལོག་སྙིང་རྗེ་མི་སྐྱེ་ཟེར། ད་ཉི་མའི་མཛོད་རིན་བདེ་ཟེར། ཉི་མ་ཟེར་ཆུང་ལ་ལ་སོང་། ཁྱེད་རྣམས་རང་རང་གནས་སུ་སོང་། ང་ཚེ་ཐུང་ནམ་འཆི་ཆ་མེད་ལ། རྫོགས་པའི་སངས་རྒྱས་སྒྲུབ་པ་ལ། དབེན་གཏམ་ལབ་ཏུ་ཁོམ་པ་མེད་ཟེར། ད་ཉི་མ་ལ་ལ་མར་འཛུལ་ཏེ་ད་ཁྱེད་ར་ཁྱེད་ར་གཡུས་ཁར་ལོག་སོང་། ང་ཚེ་ཐུང་ནམ་འཆི་ཆ་མེད་ཨིན། རྫོགས་པའི་སངས་རྒྱས་སྒྲུབ་པའི་གི་སྐབས་ལུ་ཁྱེད་ར་ཁྱེད་ཁར་དོན་དག་མེད་པའི་བློ་སླབ་སྟེ་སྡོད་རུང་མེད་ཟེར། དེའི་ཕྱིར་མཉམ་བཞག་གི་ངང་དུ་བཞག་ནི་ཨིན་ཟེརཝ་ད་ལུ་ཏེ་ཁོང་སླབ་མི་ལགས། ད་ཁྱེད་ར་གིས་འདི་ཏེ་བདེ་བདེ་ར་འདྲཝ་དགའ་དགའ་ར་འདྲཝ་ལེ་ཤ་ཅིག་ར་ཏེ་འདུག། ང་བཅས་ཀྱིས་བལྟ་བ་ཅིན་བདེཝ་ལས་ཁ་ཅིག་འདུག། གཞན་ག་ནི་ཡང་མིན་ནུག་ཟེར། ད་ཨ་ནི་འབདཝ་ད་ལུ་ད་ཁྱོད་ཀྱིས་འདི་དང་འདི་ལུ་བྱེད། ཁྱོད་ར་གིས་སླབ་མི་གི་བདེ་ཏོག་ཏོ་འདི་ཚུ་འདི་ང་བཅས་ཀྱིས་དེ་བཟུམ་ཏེ་འབད་མི་ཚུགས་ཟེར། འབད་ཚུགས་རུང་འབད་མི་འབད་ཟེར་སླབ་མས་ལོ། ད་ཨ་ནི་སྦེ་འབད་འབད་ཏེ་ཁོང་མར་གཡུས་ཁ་གི་ད་ཤ་དང་མི་མེད་པ་ཏེ། ཏེ་ཁོང་མར་གཡུས་ཁར་ལོག་སོང་། ཏེ་རྗེ་བཙུན་གྱི་བདེ་བ་ལྔ་ཡི་གླུ་འདི་ཚུ་ཏེ་ཁོང་གི་སེམས་ཁ་ལུ་ཡོད་དོ་མས་པ་ཏེ། ད་ཨ་ནི་ཡོད་འབད་འབད་དེ་ལས་མར་ཚར་གཅིག་གཡུས་ཁ་ལུ་ཡུལ་བཅོ་ལྔ་རྩ་ནང་ལུ་ཏེ་ལོ་རེ་རེ་ནང་ལུ་ང་བཅས་ནཱ་འབད་བ་ཅིན་ཚེས་བཅུ་བཟུམ་སྦེ་ཏེ་ཚ་ཚ་བཏབ་པའི་གི་ཆང་ས་ཟེར་ཏེ་ཨ་ནི་དུས་ཆེན་ཅིག་བརྩི་ནི་ཡོད་དོ་མས། ད་ཨ་ནི་གི་ཚེ་ནང་ལུ་ཏེ་ཁྱི་ར་བ་འདི་ཚུ་གིས་ཏེ་ཆང་འཐུང་། ཏེ་ཁོང་ར་ཡར་ཤ་བདའ་བར་འགྱོ་མི་ཚུ་ཡང་ཨ་ནི་རྗེ་བཙུན་གྱིས་ཏེ་ལེན་མི་གི་གླུ་བདེ་བ་ལྔ་ཡི་གླུ་འདི་ཏེ་ལེན་ལེནམ་མས། ཁོང་གིས་མི་ནང་ལུ་ད་ཨ་ནི་ཏེ་དེ་ལས་དྲིན་ཅན་མར་པའི་ཞབས་ལ་འདུད། ཚེ་འདི་བློ་ཡིས་ཐོངས་པར་བྱིན་གྱིས་རློབས་ཟེར། ད་ཨ་ནི་བདེ་བ་ལྔ་ཡི་གླུ་འདི་བླངམ་ད་ལུ་དེ་ལས་ད་ཨ་ནཱ་ལུ་ཏེ་ད་རྗེ་བཙུན་མི་ལ་གི་སྲིངམོ་པེ་ཏ་ཡང་ད་ཨ་ནཱ་ཚུ་བསོད་སྙོམས་རྐྱབ་ཨ་ནི་སྦེ་སྡོདཔ་ད་ལུ་ཏེ་ཁོང་གིས་ཨ་ནི་ཤ་རབ་འདི་ཚུ་གིས་ཏེ་ད་ཤ་བདའ་མི་ཚུ་གིས་ཨ་ནི་རྗེ་བཙུན་གྱིས་གསུངས་མི་གི་མགུར་མ་འདི་ཏེ་གླུ་སྦེ་ལེན་ས་ལུ་མོ་གིས་གོ་སྟེ་གི་སྦེ་དེ་ལས་པེ་ཏ་གིས་སླབ་མས། ཁོང་ཁྱི་ར་བ་འདི་ཚུ་ལུ་ཝའི་ཁོང་ཨ་ནི་སྦེ་སླབ་མི་འདི་སྨོ། སངས་རྒྱས་ར་སྐུ་དངོས་ར་འོང་ནི་མས་སྨོ་ཟེར། ཏེ་མི་གནམ་མེད་ས་མེད་ཆོས་པ་ལེགས་ཤོམ་ཅིག་མས་ཟེར་སླབ་ད་ལུ་ཏེ་ཁྱི་ར་བ་འདི་ཚུ་གིས་ཤེས་པ་ཏེ་སྨོ་ཤིག། མོ་གི་ཕོ་རྒནམ་ཨིན་ཟེར། ཏེ་ཨ་ནི་འབདཝ་ད་ལུ་ཁྱི་ར་བ་ཚུ་གིས་སླབ་མས་ལོ། ཧ་ཧ། ཁྱི་ར་བ་ཚུ་གི་ནང་ལས་གཅིག་གིས་སླབ་མས་ལོ། ཧེ་ཧེ་ཟེར། ད་མོ་ར་གི་ཕོ་རྒནམ་གྱི་བསྟོད་ར་ལུ་ཟེར་ཏེ་ག་དེ་སྦེ་རྐྱབ་སྨོ་ཟེར་ཨིནམ་འདི་གིས་ཟེར། དེ་ལས་གཅིག་གིས་སླབ་མས་ལོ། ཏེ་གཅིག་གིས་ཨ་ནི་སྦེ་སླབ་ད་ལུ་ཏེ་ཁྱི་ར་བ་གཅིག་གིས་སླབ་མས་ལོ། སངས་རྒྱས་ཨིན་རུང་སེམས་ཅན་ཨིན་རུང་ཨ་ནི་གི་གླུ་འདི་ཁྱོད་རའི་གི་ཕོ་རྒནམ་འདི་ཏེ་ཡར་ལྟོཝ་བཀྱེས་ཤི་རནམ་ད་ཏེ་ཐོན་ཐོན་མི་གི་གླུ་ཨིན་ཟེར། དེ་ལས་ཏེ་ད་དེ་ལས་ཏེ་པེ་ཏ་གི་སེམས་ཁར་ཕོག། ད་པེ་ཏ་གིས་ཏེ་ཁྱི་ར་བ་འདི་ཚུ་གིས་མོ་ཁྲག་ལྷོང་ཨ་ནི་སྦེ་སླབ་ད་ལུ་དེ་ལས་ཝའི་ཟེར། ང་ཕ་མ་ཧེ་མ་ལས་ཤི་སོ་ཡི་ཟེར། གཉེན་དགྲ་ལུ་ལངས་ཏེ་སྡོད་པས་ཟེར། ང་རའི་གི་ཕོ་རྒནམ་ག་ཏེ་ཡོད་ག་མ་ཤེས་པར། ཏེ་ཨ་ནི་སྦེ་ཏེ་ད་ང་ར་ཕོ་རྒནམ་དང་ཕྱད་མ་ཚུགས་པར་ས་མཐའ་འཁྱམས་སྡོད་པའི་གི་མི་ཏེ་ ཏེ་སྤྱང་ཀམ་ཅིག་ལུ་ཁྱེད་ཀྱིས་དེ་བཟུམ་མའི་གི་ཏེ་ད་བརྙས་བཅོས་ཀྱི་གླུ་དེ་བཟུམ་སླབ་མི་དགོ་པས་ཟེར། ད་ཨ་ནི་སྦེ་སྔུ་སྟེ་གི་སྦེ་ཏེ་ཁོང་གིས་ཨ་ནི་བརྙས་བཅོས་འབདཝ་ད་ལུ་ད་ཨ་ནི་གི་རྩ་ལུ་དེ་ལས་དཔེ་ད་ཨ་ནི་སྦེ་སྔུ་སྡོདཔ་ད་ལུ་ཏེ་མཛེས་སེ་ག་ཅི་ལོ་མཛེས་སེ་འོང་སྦེ་ཏེ་མཛེས་སེ་འདི་ཧེ་མ་ལས་ཏེ་རྗེ་བཙུན་དང་མཇལ་ཡི་པ་ཏེ། ད་ཨ་ནི་འབདཝ་ད་མཛེས་སེ་འོང་སྦེ་མ་ངུ་མ་ངུ། ཏེ་ཁྱོད་ར་གི་ཕོ་རྒནམ་ཨིན་པས། ཏེ་ཧེ་མ་ང་དང་ཡང་ཕྱད་ཅི་ཁོ་ནཱ་གཡུས་ཁར་འོངམ་ད་ལུ། ད་ཁོ་ཡང་བྲག་དཀར་རྟ་སོ་ལུ་ཡོདཔ་མས། ད་ཁྱོད་ར་ཡང་བྲག་དཀར་རྟ་སོ་ལུ་ཕོ་རྒནམ་ཡར་འདུག་ག་མིན་འདུག་ག་ཚར་ཅིག་བལྟ་ཚུགས་ཤིག་ཟེར། ཡོད་པ་ཅིན་ཏེ་ང་བཅས་གཉིས་ཆ་ར་ཏེ་ཡར་ཕྱད་པར་འགྱོ་གེ་ཟེར། དེ་ལས་ཏེ་དཔེ་ཐག་གིས་ཨ་ཨིན་ད་མོ་སླབ་མི་འདི་བདེན་མས་མནོ། དེ་ལས་ཏེ་མར་ལས་ཕར་བསོད་སྙོམས་ཨ་ཙི་རྐྱབ་རྐྱབ་པའི་གི་ཏེ་ཆང་ང་བཅས་འབད་བ་ཅིན་ཆང་པ་ལ་གང་ཡོདཔ་མས། ད་ཨ་ནི་དང་གཅིག་ཁར་ཏེ་ཕྱེ་དང་དེ་ལས་ཟན་ཨ་ཁ་ཨ་ནི་སྦེ་གཅིག་ཁར་གནས་ནི་གི་ཏེ་ཧོན་ཅིག་ཐང་ཁུག་ནང་ལུ་ཏེ་བསྡམས་སྦེ་སྦེ་ད་ཨ་ནི་འབག་སྦེ་སྦེ་ཏེ་ཡར་བྲག་དཀར་རྟ་སོ་ལུ་ཏེ་ཐོན་ནུག་ཟེར་མས། དཔེ་ད། དེ་ལས་ཕར་སྒོ་ཡིབ་ཕྱི་ལས་ཨ་ནི་སྦེ་བལྟཝ་ད་དེ་ལས་རྗེ་བཙུན་མི་ལ་ཕར་དཀའ་ཐུབ་ཀྱིས་གདུངས་པའི་གི་ལུས་འདི་རྩ་ཡི་མིག་ཏོ་ཁོག་ཁོག་ནང་འཛུལ། རུ་ཏོ་ག་ཡི་ཕྱི་ཁར་ཐོན། ཤ་པགས་པ་ཕར་འབྱར། དེ་ལས་ཏེ་གཟུགས་ཕྱི་ནང་མེད་པར་ཆ་མཉམ་ཧོནམ་ཐལ། དེ་ལས་ཏེ་ཤ་དང་པགས་ཀོ་ད་ལྟོ་ཡང་བྱས་ཚར་ཚར་སྦེ་དེ་གུ་ལུ་ཏེ་སྤུ་འདི་ཚུ་སྔོ་སིང་སི་སྦེ་སྐྱེས། ཏེ་ད་གནམ་མེད་ས་མེད་མགུ་ཏོ་གི་སྐྱ་འདི་ཚུ་ཡང་རལ་པ་ཡང་ག་ཡི་ཟིང་། ད་ཨ་ནི་སྦེ་འདྲེ་བཟུམ་སྦེ་སྡོདཔ་ད་ལུ་ཧེ་ད་གཟུགས་ཁ་གི་ཏེ་རྐངམ་ལགཔ་འདི་ཚུ་ད་ལྟོ་ར་ཆག་འགྱོ་ནི་བཟུམ་སྦེ་ད་ཨ་ནི་སྦེ་འདུག་ཟེར་མས། ཏེ་དཔེ་ལྟ་ས་ཅིག་ཝའི་ཁོ་ར་འདི་མི་འདི་མེན་མེན་སྨ་རེ། འདྲེ་ཨིན་ན་ཟེར་ཚར་ཅིག་འདྲོག་ཅི་ཟེར་མས་པ་ཏེ། འདྲོགཔ་ད་ལུ་ད་རུང་ལོག་ཏེ་ཁྱི་ར་བ་འདི་ཚུ་སླབ་ནུག་པ་ཏེ། ཏེ་ཨ་ནི་གི་གླུ་འདི་ཏེ་སངས་རྒྱས་དང་སེམས་ཅན་ག་གི་གླུ་ཨིན་རུང་ཁྱོད་ར་གི་ཕོ་རྒནམ་ཡང་ཏེ་བྲག་དཀར་རྟ་སོ་ལུ་ཏེ་ཤི་ཚར་ཚར་སྦེ་སྡོདཔ་ད་ཐོན་ཐོན་མི་གླུ་ཨིན་ཟེར། ཨ་ནི་གི་ད་ཁོ་ཨ་ནི་སྦེ་སྡོད་ནུག་ཟེར་ཅིག་ཨ་ནི་སྦེ་མོ་གི་སེམས་ཁར་འདུག་པ་ཏེ། ཁྱི་ར་བ་འདི་ཚུ་གིས་སླབ་ཟེར། དེ་ལས་ཏེ་ཐེ་ཚོམ་ཟ་སྟེ་གི་སྦེ་ཏེ་དཔེ་ལྟ་གིས་དྲིཝ་མས་ལོ། མི་ལ་ལུ་ཝའི་ཁོ་ར་ཁྱོད་མི་སྨོ་འདྲེ་སྨོ་ཟེར་སླབ་ད་ལུ་ཏེ་རྗེ་བཙུན་གྱིས་ང་མི་ལ་ཐོས་པ་དགའ་ཡི་ཟེར་སླབ་ད་དེ་ལས་སྐད་ཀྱིས་ངོ་ཤེས་ཏེ། དེ་ལས་ཏེ་སྲིངམོ་འདི་ཏེ་ནང་ཁོག་ནང་འོང་། དེ་ལས་ཏེ་རྗེ་བཙུན་གྱིས་ཕོརམ་བཏབ། དེ་ལས་ཏེ་ཕོ་རྒནམ་ཨ་ཅོ་ཨ་ཅོ་ཟེར། ཏེ་འོང་ཏེ་ད་ཅི་དྲན་མེད་བརྒྱལ་སོ་ཟེར་མས། ཏེ་དྲན་མེད་ལས་ཡར་ལོང་སྦེ་སྦེ། ཏེ་རྗེ་བཙུན་གྱིས་ཚར་ཅིག་ཏེ་སྲིངམོ་དཔེ་ལྟ་ཏེ་དྲན་མེད་ལས་ཡར་ལོང་ནི་གི་ཐབས་ཤེས་འབད། དེ་ལས་ཏེ་དགའ་བ་དང་སྐྱོ་བ་གཉིས་ཆ་ར་འོང་ཡི་ཟེར་མས་སེམས་ལུ། ཏེ་མུན་ནག་གདོང་དགུ་ཕྱེ་བ་མཐོང་མི་གི་དགའ་བ་ཅིག། དེ་ལས་ཁོང་ར་སྤུན་ཆ་གཉིས་ཀྱི་ལས་བསྐོས་ཕ་མེས་ཀྱི་མནོ་བསམ་བཏང་བ་ལུ་སེམས་ལུ་སྐྱོ་བ་ཅིག་བྱུང་སྦེ་སྦེ། དེ་ལས་ཨ་ནི་ལས་སྦེ་དེ་ལས་ཏེ་དཔེ་ལྟ་ལུ་ག་དེ་དྲག་དྲག་ཏེ་ཐབས་ཤེས་ཀྱིས་སྦེ་ཏེ་དཔེ་ལྟ་ཡང་ཏེ་ད་དྲན་མེད་ལས་ལོང་ནི་གི་ཐབས་འབད། ཏེ་ཡུདཔ་ཐེངས་ཅིག་གི་བར་ལས་ཏེ་དཔེ་ལྟ་ཡང་ཏེ་སེམས་ཀྱི་དྲན་པ་རྙེད་སྦེ་སྦེ། དེ་ལས་ཡང་ཏེ་ད་རྗེ་བཙུན་གྱི་སྐུ་གཟུགས་ལུ་ན་བཟའ་མིན་ནུག་སྨོ། ཏེ་ཨ་ནི་སྦེ་སྦེ་ཏེ་སྲིངམོ་གི་གདོང་ཁ་ལུ་ཕོ་རྒནམ་རྒན་མོ་སྦེ་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་པུས་མོ་གཉིས་ཀྱི་བར་ན་ཀོ་ལུ་ཏེ་མོ་ར་གི་མགུ་ཏོ་འདི་བཙུགས་སྦེ་སྦེ་ཏེ་ལགཔ་གིས་གདོང་བཀབ། ཡང་རྗེ་བཙུན་ལྟ་མ་ལགཔ་གིས་གདོང་བཀབ་སྦེ་ཏེ་ངུ་ཡི་ངུ་ཡི་སླབ་མས་ལོ། ད་ཨའི་འདི་ཏེ་ཕོ་རྒནམ་ཁྱོད་དྲན་འདི་གིས་ར་ཏེ་ཁྱོད་དང་ཕྱད་མ་ཚུགས་པར་ད་ཨ་ནི་སྦེ་ར་སྡུག་བསྔལ་འདི་ཤི་སོ་ཡི་ཟེར། ཏེ་མར་གཡུས་ཁ་ལུ་ཏེ་གཞན་འདི་ཏེ་ང་འབད་ས་ལུ་ཨའི་ཤི་བའི་འོག་ལས་ང་འབད་ས་ལུ་ཁོ་མི་ཏེ་མི་མི་ཆུང་ཅིག་ར་མ་འོངམ་ང་ར་ཡང་ཁྱིམ་འདི་ནང་ལུ་ཏེ་ད་མ་པ་ལས་ར་སྡོད་མ་ཚུགས་པར་དེ་ལས་ཏེ་ཡུལ་གཞན་ཁ་ལུ་ཨ་ནི་སྦེ་སྤྱང་འཁྱམས་ཏེ་འགྱོ་འགྱོཝ་ཨིན་ཟེར། ད་ང་ཡང་མནོ་བསམ་བཏང་ཡི་ཟེར། ངེའི་ཕོ་རྒནམ་འདི་ཤི་སོངམ་མེན་ན་ཟེར། ག་དེམ་ཅིག་སྦེ་མ་ཤི་བ་ཅིན་དེ་བ་དྲགཔ་ཅིག་སྦེ་འདི་སྡོད་འོང་མནོ་མནོཝ་ཨིན་ཟེར། ཏེ་ངེའི་ཕོ་རྒནམ་འདི་ད་བཟོ་ལྟ་ཨ་ནེམ་ཅིག་ཨིན་པས། ང་བཅས་སྤུན་ཆ་གཉིས་ཀྱི་སྐྱིད་སྡུག་ལས་ཚ་བོ་ཅིག་འཇིག་རྟེན་འདི་ནང་ལུ་ཏེ་ག་ཡོད་ག་ཟེར། ངེའི་ཕོ་རྒནམ་འདི་ད་ནཱ་བཟོ་ལྟ་ཨ་ནེམ་ཅིག་ལྷོད་སོང་ཟེར། ང་སྲིངམོ་གི་ཏེ་ཁ་ཁྱོད་འདི་ཏེ་རོགས་ཀྱི་གཡུས་ཁར་སྤྱང་འཁྱམས་ད་ཨ་ནི་སྦེ་སྡོད་སྡོདཔ་ཅིག་ར་ཨིན་ཟེར། ད་འཇིག་རྟེན་ནང་ལུ་ཏེ་མི་ཅིག་སྦེ་སྐྱེ་ཡི་ནང་ལས་ང་བཅས་སྤུན་ཆ་གཉིས་ལས་སྡུགཔ་ཅིག་ཏེ་ས་སྟེང་འདི་ནང་ལུ་ཏེ་མི་འོང་ནི་མས་ཟེར། མོ་གནམ་མེད་ས་མེད་ཏེ་སེམས་སྐྱོ་ཨ་པ་ར་ཨའི་གི་མིང་ལུ་ཕོག་སྟེ་གི་སྦེ་ཏེ་ངུཝ་ཨིན་པས་ཟེར་མས། དེ་ལས་རྗེ་བཙུན་གྱིས་ཏེ་སེམས་གསོ་ལེ་ཤ་ཅིག་བཏང་། ཏེ་དེ་ལས་ག་དེ་སྦེ་འབད་རུང་ཏེ་ཕན་ཐོགས་མིན་ནུག་ཟེར་མས། ཏེ་རྗེ་བཙུན་ཁོ་ར་ཡང་དེ་ལས་ཏེ་ཨ་ཙི་ཙི་ཏེ་མོ་གིས་ག་ཅི་ངུ་ཧེ་མ་གི་ལོ་རྒྱུས་འདི་ཚུ་ཏེ་འབདཝ་ད་ལུ་དེ་ལས་སེམས་སྐྱོ་འབད་མ་ཚུགས་པར་ཏེ་སྲིངམོ་ལུ་ཏེ་རྗེ་བཙུན་གྱིས་གླུ་འདི་བཏང་བཏངམ་ཨིན་པས། རྗེ་བླ་མ་རྣམས་ལ་ཕྱག་འཚལ་ལོ། སྤྲང་རི་ཁྲོད་ཟིན་པ་བྱིན་གྱིས་རློབས་ཟེར། སྲིངམོ་ཁོ་ཡི་གདུང་སེམས་ཅན། སྤྱིར་སྐྱིད་སྡུག་ཐམས་ཅད་མི་རྟག་སྟེ་ཟེར། རྒྱུའི་སྡུག་ལུགས་འདི་འདྲ་བྱས་གྱུར་ན། གཏན་གྱི་བདེ་སྐྱིད་ཡོད་པ་ངེས་ཟེར། ད་སྤྱིར་ང་བཅས་ར་ཏེ་ད་སྐྱིད་སྡུག་ཐམས་ཅད་ད་ཁྱོད་ནཱ་སྲིད་པ་ཁམས་གསུམ་འཁོར་བའི་གི་རང་བཞིན་འདི་ཧ་མ་གོ་ལས་བརྟེན་ཏེ་འཁོར་བ་གི་གདུང་སེམས་སྐྱེཝ་ཨིན་པས། སྤྱིར་སྐྱིད་སྡུག་ཐམས་ཅད་ག་ཡང་མི་རྟག་པ་ཨིན། ད་ལྟོ་སྐྱིད་ད་ལྟོ་སྡུག་ད་ལྟོ་སྡུག་ད་ལྟོ་ར་སྐྱིད་འོང་ཟེར། ལྷག་པར་དུ་ད་ལྟོ་ང་གིས་སྡུག་བཏང་མི་སྡུག་བསྔལ་ཨ་ནི་བཟུམ་འདི་འབད་བ་ཅིན་དོན་དག་མེད་པའི་གི་སྡུག་བསྔལ་མེན་ཟེར། དོན་དག་མེད་པའི་དཀའཝ་སྤྱདཔ་མེན་ཟེར། དུས་གཏན་གྱི་བདེ་སྐྱིད་ང་ལུ་ཐོབ་ནི་ཨིན་ཟེར། དེ་ལས་བརྟེན་ཏེ་གིས་སྦེ་ད་ཁྱོད་ར་ཡང་ཚར་གཅིག་ ཏེ་ཕོ་རྒནམ་གྱི་གླུ་འདི་ལུ་ཉན་ཤིག་ཟེར་མས། དེ་ཅིག་ཨ་ཅོའི་གླུ་ལ་ཉན་ཟེར། ང་འགྲོ་ཀུན་དྲིན་ཅན་ཕ་མ་ཡི། དྲིན་ལན་གསབ་ཕྱིར་ཆོས་བྱེད་པའི། གནས་ལ་ད་ང་འགྲོ་ཀུན་སེམས་ཅན་ཐམས་ཅད་ཕ་མ། ཕ་མ་ཐམས་ཅད་དྲིན་ལན། ཕ་མ་ཐམས་ཅད་དྲིན་ཅན། དྲིན་ཅན་འདི་དྲིན་ཅན་ཨིན་པ་ཤེས་ཏེ་གི་སྦེ་ཁོང་གི་དྲིན་ལན་འཇལ་ནི་གི་ཆེད་དུ་ལུ་དམ་པའི་གི་ཆོས་འབདཝ་ཨིན་ཟེར། དེ་ལས་བརྟེན་ཏེ་གི་སྦེ་ཏེ་ང་གི་སྡོད་ས་གི་གནས་ལུ་བལྟ་བ་ཅིན་རི་དྭགས་དང་འདྲ། གཞན་གྱིས་མཐོང་ན་སྙིང་རླུང་ལྡང་ཟེར་མས། ག་གིས་ར་མཐོང་རུང་སྡོད་ས་གི་གནས་ལུ་བལྟ་བའི་འོག་ལས་ཏེ་སྙིང་རླུང་མར་ལྡང་འོང་ཟེར། ངེ་གི་ཟས་ལུ་བལྟ་བ་ཅིན་རོ་ཁྱི་དང་ཕགཔ་དང་འདྲ་ཟེར། ཟས་ལ་བལྟ་ན་ཁྱི་ཕག་འདྲ་ཟེར། གཞན་གྱིས་མཐོང་ན་སྐྱུག་བྲོ་ལྡང་ཟེར། ག་གིས་ར་འབད་རུང་ཏེ་ད་ཁམ་བུ་རྐྱབ་ཁ་ལུ་སྐྱུག་འོང་ཟེར་མས། ངེ་གི་མཐོང་བ་ཅིན། ལུས་ལ་བལྟས་ན་ཀེང་རུས་འདྲ། བདག་འདྲས་མཐོང་ཡང་མཆི་མ་ཤོར། ངེ་གི་རུ་ཏོ་ལུ་བལྟ་བ་ཅིན་ཏེ་དུར་ཁྲོད་དྭངས་མ་ཟེར་སླབ་དོ་བཟུམ་སྦེ་ཏེ་ད་ཀེང་རུས་ཨིན་ཟེར་མས་རུ་ཏོ། ངེ་གི་གཟུགས་འདི་ལུ་བལྟ་བ་ཅིན། གཞན་འདི་ཕར་བཞག་སྡང་བའི་གི་དགྲ་གིས་ངེ་གི་གཟུགས་འདི་མཐོང་སྟེ་འབད་ས་ཅིག་རུང་མིག་ཏོ་ནང་ལུ་མིག་ཆུ་ཐོན་འོང་ཟེར་མས། འདི་ཕྱི་འདི། སྤྱོད་ལམ་བལྟས་ན་སྨྱོན་པ་འདྲ། སྲིན་མོ་ཡི་ངོ་ཁ་ཁེངས་སྐྱེས་ཟེར། ངེ་གི་སྤྱོད་ལམ་ལུ་བལྟ་བ་ཅིན་གཟུགས་ཁ་ལུ་གོ་ལ་ཟེར་མི་ཏེ་ད་ཆོས་ལོ་བཟུམ་སྦེ་ཨིན་ཟེར་མས། སྲིནམོ་ཁྱོད་ཀྱིས་ང་མཐོང་མི་འོག་ལས་ཁྱོད་ར་ངོ་ཚ་ཁ་སྐྱེངས་མི་འོང་ཟེར། དེ་འབདཝ་ད་ལུ་ཟེར་མས། སེམས་ལ་བལྟས་ན་སངས་རྒྱས་དངོས། རྒྱལ་བས་གཟིགས་ན་སྤྲོ་བ་སྐྱེ་ཟེར། ངེ་གི་སེམས་འདི་ལུ་བལྟ་བ་ཅིན་ཏེ་སངས་རྒྱས་སྐུ་དངོས་ཨིན་ཟེར། དུས་གསུམ་རྒྱལ་བ་སྲས་དང་བཅས་པ་གིས་གཟིགས་པ་ཅིན་ཁོང་ཐུགས་སྤྲོ་བ་སྐྱེ་ནི་ཨིན་ཟེར། འོ་ན་རྡོ་ཡི་བྲང་ཆེན་ལ། ཤ་པགས་པ་རུས་པའི་སྙིང་རུས་བཅས་ཟེར་མར་འོག་ཐོག་ལུ་གདན་ཟེར་རུང་རྡོ་དར་ཅིག་བཏིང་། རྡོ་དར་དེ་གུ་ལུ་ཤ་དང་རུ་ཏོ་ཡང་དོང་སྦེ་སྦེ་ཚུན་ཚོད་ཀྱི་སྙིང་རུས་བསྐྱེད་དེ་སྒོམ་རྐྱབ་རྐྱབ་ཨིན་ཟེར། ལུས་ཕྱི་ནང་ཟ་ཡི་རང་བཞིན་ལ། མདོག་སྔོན་པོ་ཞིག་ལ་འགྱུར་བ་མེད་ཟེར། ལྟ་བུ་ན་བུ་ཟས་དཀའ་ཐུབ་བཟོ་བྱ་ལུ་བརྟེན་ཏེ་གི་སྦེ་དེ་ལས་ཏེ་ཕྱི་བཟོ་བྱ་ནང་ཁོག་ནང་བཟོ་བྱ་འབད་དགོ་ལས་ངེ་གི་གཟུགས་འདི་ཧོནམ་འགྱོ་འགྱོཝ་ཨིན་པས་ཟེར། མི་མེད་ལུང་པའི་བྲག་ཕུག་ན། མི་མེད་བྲག་གི་ཕུག་པ་ན། སྐྱོ་ཆེ་སྟེ་འོག་ལ་སངས་དུས་མེད་ཟེར། ང་ཨ་ནི་མི་མེད་ལུང་པའི་གི་བྲག་ཕུག་འདི་ནང་ལུ་ལྟ་བུ་ན་བུ་འཁོར་བའི་སྡུག་བསྔལ་སེམས་ལུ་དྲན་ཏེ་གི་སྐྱོ་བ་སྐྱེས་པའི་དུས་ལུ་སངས་ནི་མེད་པར་སྡོད་པས། བླ་མ་དུས་གསུམ་སངས་རྒྱས་ལུ་ལྟ་བུ་ན་བུ་གསོལཝ་བཏབ་སྟེ་གི་ཡིད་སྡུག་བསྔལ་མ་ལུས་འབྲལ་བ་མེད་པར་སྡོད་པས། ང་སྙིང་རུས་འདི་ལྟར་བསྒོམས་པའི་མཐུ་ལས་བརྟེན་ཏེ་གི་སྦེ་ངེ་གི་རྒྱུད་ལུ་ཉམས་རྟོགས་སྐྱེ་བ་ལུ་ཐེ་ཚོམ་མེད། ཉམས་དང་རྟོགས་པ་འཁྲུངས་མི་ག་ལས་ཚེ་འདི་གི་བདེ་སྐྱིད་ཟེར་མི་འདི་ཚུ་ཞོར་ཁར་ཞོར་ཁར་སྦེ་ཐོན་འོང་ཟེར། ཕྱི་མ་མངོན་པར་སངས་རྒྱ་ནི་ཨིན་ཟེར། རྒྱུ་མཚན་དེ་ལུ་བརྟེན་ཏེ་གི་སྦེ་སྲིན་མོ་པེ་ཏ་ཁྱོད་ཡིད་ཆེས་སྡུག་བསྔལ་མ་མང་པ་ཞིནམ་ད་ཕོ་རྒནམ་བཟུམ་སྦེ་དམ་པའི་ཆོས་ཀྱི་ཆེད་དུ་ལུ་དཀའ་བ་སྤྱད་ནི་གི་མནོ་བསམ་བཏང་ཟེར་ཏེ་བཀའ་གནང་གནངམ་ཨིན་པས། ད་ཨ་ནི་འབདཝ་ད་ལུ་པེ་ཏ་གིས་སླབ་མས་ལོ། ད་དེ་སྦེ་ར་འབད་བ་ཅིན་འདི་ཏེ་ངོ་མཚར་ཆེ་ཟེར། དེ་འབདཝ་ད་ཨའུ་ཁྱོད་ཀྱིས་སླབ་དོ་བཟུམ་སྦེ་ར་བདེན་བདེན་ར་འདི་མ་འདྲ། བདེན་པ་ཅིན་ཆོས་འབད་མི་ལེ་ཤ་འདུག་ཟེར། ཏེ་ད་ཆོས་འབད་མི་ལེ་ཤ་ང་གིས་མཐོང་ཅི་ཟེར། ཏེ་གཞན་འདི་ཚུ་ཡང་ཏེ་ད་དེ་སྦེ་མི་འབད་བར་ཏེ་ཁྱོད་རྐྱངམ་ཅིག་དེ་སྦེ་ཏེ་འབད་དགོ་མི་ག་ཅི་ཨིན་ན་ཟེར་མས་པ་ཏེ། ཏེ་ང་གིས་ཆོས་འབད་མི་ལེ་ཤ་འདུག། ཁྱོད་བཟུམ་མའི་གི་དཀའཝ་སྤྱད་ཁ་ཟ་ནི་ལྟོ་མེད་གཟུགས་གོན་ནི་གི་གོས་མེད་མི་འབད་མི་འདི་ག་ཡང་མ་མཐོང་ཟེར། ཏེ་ད་དེ་ལས་ཏེ་ཨ་ནི་སྦེ་ཏེ་པེ་ཏ་གིས་ཨ་ནི་སྦེ་སླབ་སྦེ་སྦེ་ཏེ་པེ་ཏ་གིས་འབག་འོང་མི་གི་མར་ལས་འབག་འོང་མི་གི་ཏེ་ད་ཨ་ཁུ་གཉེན་ཉེ་གི་པར་འདི་དང་ཏེ་ཆང་ཅིག་འབག་འོང་ནུག་པ་སྨོ། ད་ཨ་ནི་ཏེ་བཞེས་སྦེ་སྦེ་ད་ཨ་ནི་བཞེས་འབདཝ་ལས་ཏེ་ད་མི་གི་ཟས་དང་མ་པ་ལས་མ་ཕྱོགས་པའི་ནི་རིག་པ་ཨ་ཙི་ཙི་དྭངས་སིང་སེ་འགྱོཝ་མས་ཟེར་མས། ད་ཨ་ནི་གི་ཚེ་ཕྱི་རུ་ཕར་དགེ་སྦྱོར་ཡང་ཏེ་གནམ་མེད་ས་མེད་ཀྱི་ཧེ་མ་བ་ཏེ་བོགས་ཐོན་སྦེ་བྱུང་། ཏེ་དེའི་ནངས་པ་པེ་ཏ་སོང་སྦེ་སྦེ་ཏེ་པེ་ཏ་རྒྱབ་ཐལ་བ་ལས་ཧེ་མ་མ་མྱོང་མི་གི་ལུས་ལུ་བདེ་ཟུག་ན་ཟུག་གཉིས་ཆ་ར་འོང་ཡི་ཟེར་མས་པ་ཏེ། ད་ཨ་ནི་སྦེ་སེམས་ལུ་ཡང་ཏེ་དགེ་མི་དགེ་གི་རྣམ་རྟོག་ལེ་ཤ་རྣམ་པ་སྣ་ཚོགས་ཅིག་ཏེ་བྱུང་ཡི་ཟེར་ན་ད་རུང་སྙིང་རུས་བསྐྱེད་དེ་སྒོམ་རུང་དེ་གུ་ལས་ཏེ་ཕན་ནི་ག་ནི་མ་བྱུང་མས། དེ་ལས་ཉིནམ་གཉིས་གསུམ་ཅིག་གི་རྒྱབ་ལས་ཏེ་ད་རུང་པེ་ཏ་གིས་མཛེས་སེ་འཁྱིད་སྦེ་དེ་ལས་ཏེ་ཤ་དང་མར་རྙིངམ་དེ་ལས་ཕྱེ་རྩམ་པ་དེ་ལས་ཆང་ཞིམ་ཏོང་ཏོ་ཨ་ནི་འདི་ཚུ་ལེ་ཤ་འབག་འོང་ནུག་ལོ། ད་ཨ་ནི་ཏེ་ཁོང་གཉིས་ཀྱིས་གཉིས་ཀ་ཏེ་ཡར་ཁོ་ཏེ་ད་ཕྱད་པར་འོངམ་ད་ལུ་ཏེ་རྗེ་བཙུན་མ་ཆུ་ལེན་པར་འགྱོ་འགྱོཝ་མས། ཆུ་ལེན་པར་འགྱོ་གཟུགས་ཁ་ལུ་གོ་ལ་མེད། ཁོང་གཉིས་ཕར་ལས་ཚུར་ཐོནམ་ཅིག་ཁོང་ནཱ་ལས་ཕར་སྒྱེ་མོ་སྦེ་ཐོནམ་ད་ལུ་གཉིས་ཆ་ར་ངོ་ཚ་སྟེ་ཏེ་ཚུར་ཐོན་མ་ལྷོད་པས། ཏེ་དེ་ལས་ཏེ་ད་ཚར་གཅིག་ཁོང་གཉིས་ཕར་ཏེ་ཚུར་ཐོན་མ་ལྷོད་མས། ཏེ་རྗེ་བཙུན་ཆུ་ལེན་པར་འགྱོ། དེ་ལས་ཏེ་གུ་ལུ་སྦེ་ཏེ་ཤ་དང་མར་ཨ་ནི་འདི་ཚུ་ཕྱེ་ཚུ་ཏེ་ཕུལ། དེ་ལས་ཏེ་ད་ཚུར་གདོང་ཁ་ལུ་ཏེ་ཁོང་གཉིས་སྤྱོ་མ་སྤུབ་ངོ་ཚ་ཡི་ཚ་ཡི། ཏེ་པེ་ཏ་གིས་སླབ་མས་ལོ། སྨོ་ཨ་ཅོ་ཏེ་ཁྱོད་འདི་ག་ཏེ་ལས་ད་རུང་ད་མི་བཟུམ་སྦེ་མ་པ་ལས་མི་མཐོང་མས་ཟེར། ད་དེ་བ་འདི་ཏེ་བསོད་སྙོམས་རེ་ཏེ་ད་རྐྱབ། དེ་ལས་མིའི་ཟས་རེ་བཞེས། དེ་ལས་ཏེ་ང་གིས་ཏེ་ད་བསོད་སྙོམས་རྐྱབ་སྟེ་གི་ད་གཟུགས་ཁ་ལུ་གོ་ལ་མེད་པར་མི་བཏུབ་པས་ཟེར། ན་བཟའ་ཅིག་ག་དེ་སྦེ་ཨིན་རུང་ཏེ་ཕུལ་བར་འོང་གེ་ཟེར། ད་ཨ་ནི་སྦེ་སླབ་མས་ལོ། དེ་ལས་མཛེས་སེ་གིས་སླབ་མས་ལོ། ད་མཛེས་སེ་གིས་ཞུཝ་མས་ལོ། ད་འཚོ་བའི་གི་བསོད་སྙོམས་རེ་འདི་ཏེ་མཛད་པ་ཅིན་དྲག་ནི་མས་ཟེར། ཏེ་ན་བཟའ་ཅིག་ང་གིས་ཕུལ་བར་འོང་གེ་ཟེར། ད་ཨ་ནི་ལས་སྦེ་ཁོང་གིས་ཨ་ནི་ལོ་རྒྱུས་འདི་ཚུ་ཞུཝ་ད་ལུ་ད་ཏེ་དེ་སྦེ་འདི་མཛད་མི་དགོ་པས་ཟེར། དེ་འབདཝ་ད་ལུ་ཏེ་རྗེ་བཙུན་གྱིས་ཝའི་ད་ང་ནམ་འཆི་ཆ་མེད་ལུ་བསོད་སྙོམས་འཚོ་བ་རྐྱབ་སྟེ་ཨ་ནི་སྦེ་འབད་ནི་གི་ ཏེ་ད་འབད་སྡོད་ལོང་མེད་ཟེར། ང་བྱང་སྟེ་ཤི་རུང་དམ་པའི་ཆོས་ཀྱི་ཆེད་དུ་ཨིན། ང་བྱང་སྟེ་ཤི་སོངམ་ཆོས་ཕྱིར་དཀའ་བ་སྤྱད་དེ་བྱང་ཤི་བ་ལུ་ང་སེམས་འགྱོད་དགོཔ་མེད་ཟེར་ཨིན་མས། ད་ཨ་ནི་འབདཝ་ད་ལུ་ཏེ་ང་སྒྲུབ་པ་བློས་བཏང་སྟེ་གི་སྦེ་ཏེ་ད་ཕྱི་ག་ནི་མེད་པའི་གི་ཏེ་ད་ལྟོ་དང་ཟས་འཚོལ་ལོ་གོ་འཚོལ་ཟེར་ཏེ་ད་ཨ་ནི་འདི་ཏེ་ང་མེན་པས་ཟེར། ཏེ་ངེ་གི་ཆོས་འདི་ག་དེ་སྨོ་ཟེར་བ་ཅིན་གནམ་མེད་ས་མེད་བཞེས་སྒོ་བཟའ་འཐུང་ཞིམ་དྲགས་ཟ་ནི། གོ་ལ་ལེགས་ཤོམ་གྱོན་ནི། གཉེན་དང་གྲོགས་གཅིག་ཁར་འཛོམས། བག་མེད་ཀྱི་བཟའ་བཏུང་ལུ་ཚོགས་འཁོར་བསྐོར། དེ་ལས་ཕྱི་ག་ཏེ་མེད་པའི་བཤད་ཐོ་སྦེ་ཨ་ནི་འདི་ཚུ་གིས་ངེ་གི་བསམ་པ་རྫོགས་མི་ཚུགས་ཟེར། ཆོས་ཀྱི་གོས་ཏེ་ང་ལུ་མི་དགོ་ཟེར་ཨིན་མས། ད་ང་ཁྱེད་གཉིས་ཀྱིས་སླབ་པའི་ཁ་ལུ་ཡང་མི་ཉན་ཟེརཝ་ད་ཏེ་དཔེ་ལྟ་བུང་སྐམ་སྟེ། དེ་ལས་ཏེ་འོ་ན་ཏེ་ཨ་ཇོ་གི་བསམ་པ་འདི་ཏེ་ཆོས་ཀྱི་སེམས་པ་འདི་ར་ག་དེམ་ཅིག་གིས་རྫོགསཔ་སྨོ་ཟེར་ཏེ་དྲི་དྲིཝ་མས། དེ་ལས་སྡུག་ཅིག་གིས་སྦེ་ཏེ་ཆོས་ཀྱི་བསམ་པ་རྫོགས་འོང་ནི་མས། ཏེ་དེ་ལས་སྡུག་འདི་ཏེ་ཁྱོད་ལུ་འབད་ཐབས་ར་མིན་ནུག་མེན་ན་ཟེརཝ་ད་ལུ། དེ་ལས་རྗེ་བཙུན་གྱིས་ང་བ་འདི་ཕྱི་མ་ངན་སོང་གསུམ་གྱི་སྡུག་བསྔལ་བསམ་གྱིས་མི་ཁྱབ་པ་འདི་འདུག་པས། ཨ་ནི་སྡུག་འདི་མྱོང་ནིའི་ཐབས་ལུ་ཆ་མཉམ་གྱིས་ཏེ་སེམས་ཅན་ཨ་ནི་སྡུག་འདི་མྱོང་མི་མངམ་མས། ང་ད་ལྟོ་སྡུག་བཏང་མི་འདི་ཨ་ནི་ཕྱི་མ་ངན་སོང་གི་དེ་བ་སྡུག་འདི་ཕྱི་མ་ངན་སོང་གི་སྡུག་བསྔལ་འདི་ཨ་ནི་ལུ་འདྲོག་སྟེ་ཨིན། ངེ་གི་བསམ་པ་འདི་ག་དེ་སྦེ་རྫོགས་ནི་སྨོ་ཟེར་བ་ཅིན་བསམ་པ་རྫོགས་ལུགས་ཨ་ནི་ཨིན་ཟེར། ཨ་ནི་རྗེ་བཙུན་གྱི་གླུ་འདི་ཏེ་གནམ་མེད་ས་མེད་སྙན་ཤོས་ཅིག་ཨ་ནི་ཨིན་ལགས་གུ་རུ་མ། ཏེ་ད་རེས་ནངས་པ་གུ་རུ་འཐེན་མི་ཚུ་གིས་གདངས་འདྲཝ་མ་འདྲཝ་ལེ་ཤ་བཟོ། ད་ཨ་ནི་སྦེ་ཐོནམ་ཨིན་པས། ད་ཨ་ནི་འབདཝ་ད་ལུ་ཏེ་རྗེ་བླ་མའི་སྐུ་ལ་གསོལ་བ་འདེབས། སྤྲང་རི་ཁྲོད་ཟིན་པར་བྱིན་གྱིས་རློབས་ཟེར། ང་སྐྱིད་པ་གཉེན་གྱིས་མ་ཚོར་ཞིང་། སྡུག་པ་དགྲ་ཡིས་མ་ཚོར་བར། རི་ཁྲོད་འདི་རུ་འཆི་ནུས་ན། རྣལ་འབྱོར་བསམ་པ་རྫོགས་པ་ཡིན་ཟེར། ད་བསམ་པ་རྫོགས་ལུགས་ཀྱི་གླུ་འདི་མ་པ་ཏེ་སྨོ། ད་ང་ག་དེམ་ཅིག་གིས་བསམ་པ་རྫོགསཔ་སྨོ་ཟེར་བ་ཅིན་ང་སྐྱིད་པས་ཟེར་གཉེན་གྱིས་མ་ཚོར། ཁོ་སྡུག་སྟེ་ཟེར་དགྲ་གིས་མ་ཚོར་བར། ཁོ་ར་རྐྱངམ་གཅིག་རི་ཁྲོད་འདི་ལུ་འཆི་ནུས་པ་ཅིན་ང་རྣལ་འབྱོར་གྱི་བསམ་པ་ཨ་ནི་གིས་རྫོགས་པས་ཟེར། ང་ལོ་རྒས་སོ་ནུག་ཟེར་གྲོགས་ཀྱིས་མ་ཚོར། ང་ན་སྟེ་ཟེར་སེམས་མེད་ཀྱིས་མ་ཚོར་བར། རྒས་པ་གྲོགས་ཀྱིས་མ་ཚོར་ཞིང་། ན་བ་སེམས་མེད་མ་ཚོར་བར། རི་ཁྲོད་འདི་རུ་འཆི་ནུས་ན། རྣལ་འབྱོར་བསམ་པ་རྫོགས་པ་ཡིན་ཟེར། ང་ལོ་རྒས་སོ་ནུག་ཟེར་ང་རའི་གི་གྲོགས་མཛེས་སེ་གིས་མ་ཚོར། ང་ན་ཆི་ནུག་ཟེར་ངེ་གི་སེམས་དཔེ་ལྟ་གིས་མ་ཚོར་བར། ང་ར་ཅིག་རི་ཁྲོད་འདི་རུ་འཆི་ནུས་པ་ཅིན་རྣལ་འབྱོར་གྱི་བསམ་པ་དེ་དེ་གིས་རྫོགས་པ་ཡིན། ང་ཤི་བ་མིག་གིས་མ་ཚོར། རོ་རུས་བྱ་ཡིས་མ་མཐོང་བར། རི་ཁྲོད་འདི་རུ་འཆི་ནུས་པ་ཅིན་ང་རྣལ་འབྱོར་གྱི་བསམ་པ་རྫོགས་པ་ཡིན། ཤ་རུས་སྦྲང་མས་འཇིབ། ཏེ་རི་ཁར་ཤི་བ་ལས་སྨོ། ཏེ་མི་བྱ་འབད་ཡི་ལོ་ཟེར་ག་ནི་འབད་མི་དགོ་པས་ཏེ། ཤ་འདི་ཚུ་ག་ཡི་ད་སྦྲང་མ་གིས་ཟ། རྩྭ་འདི་ཚུ་ག་ཡི་ར་འབུཔ་གིས་ཟ། རི་ཁྲོད་འདི་རུ་ཤི་བ་ཅིན་རྣལ་འབྱོར་གྱི་བསམ་པ་རྫོགས་ནི་ཨིན། ང་སྒོ་ན་མི་རྗེས་མེད་པ་དང་། ནང་ན་ཁྲག་རྗེས་མེད་པ་ཟེར། ཏེ་སྒོ་ཁ་ལུ་མི་ཡི་གི་རྐང་རྗེས་མེད་པ། ནང་སྒོ་ན་ཤི་ཤི་གི་རོ་ཡི་གི་དེ་མེད་པ། རི་ཁྲོད་འདི་རུ་འཆི་ནུས་པ་ཅིན་རྣལ་འབྱོར་བསམ་པ་རྫོགས་པ་ཡིན། ང་ཤི་སོ་ནུག་ཟེར་རོ་ལུ་ཁོང་མིག་མེད་པ། ད་ཏེ་རོ་ལ་ཁོང་མིག་མེད་པ་དང་ཟེར། ཤི་ན་ངུ་མི་མེད་པ་ལོ་ཟེར། ང་བཅས་མི་ཤི་བ་ལུ་ཝའི་ད་ངེའི་ཨ་ཕོ་གི་མི་ཤི་སོ་ནུག་ལོ། ངེའི་ཕམ་ཤི་སོ་ནུག་ལོ་ཟེར་ད་ངུ་སྐད་ཀྱིས་ལུང་པ་གང་དགོ་པས། ད་ཨ་ནི་བཟུམ་མེད་པར་རི་ཁྲོད་འདི་རུ་འཆི་ནུས་པ་ཅིན་རྣལ་འབྱོར་གྱི་བསམ་པ་དེ་རྫོགས་པ་ཡིན། གར་སོང་དོན་མི་མེད་པ་དང་། འདི་སོང་གཏད་སོ་མེད་པ་ལོ། རི་ཁྲོད་འདི་རུ་འཆི་ནུས་ན། རྣལ་འབྱོར་བསམ་པ་རྫོགས་པ་ཡིན་ཟེར་མས་པ་ཏེ། ཁྱོད་ག་ཏེ་ཡར་སོ་གོ་ཟེར་དྲི་མི་མེད། འདི་ན་སྡོད་ནུག་ཟེར་ཏེ་ཆ་ག་ནི་མེད་པར་ཏེ་རི་ཁྲོད་འདི་རུ་འཆི་ནུས་པ་ཅིན་ང་རྣལ་འབྱོར་གྱི་བསམ་པ་དེ་རྫོགས་པ་ཡིན། མི་མེད་ལུང་པའི་བྲག་ཕུག་ཏུ། སྤྲང་པོ་ཤི་ཡི་རྨི་ལམ་བཏབ་པས་ཟེར་མས། ཨ་ནི་རྨི་ལམ་དེ་ང་ར་རྐྱངམ་གཅིག་གི་དོན་དག་ལུ་མེན། འགྲོ་བའི་དོན་དུ་ཐེབས་པར་ཤོག། ཐེབས་ན་བསམ་པ་རྫོགས་པ་ཡིན་ཟེར། ཨ་ནི་གིས་ཏེ་ངེ་གི་བསམ་པ་རྫོགས་པས་ཟེར། ཏེ་འབདཝ་ད་ལུ་ཏེ་མཛེས་སེ་གིས་སླབ་མས་ལོ། ད་ཧེ་མ་ལས་ར་རོགས་ཁོ་དེ་སྦེ་གསུངས་ཡི། ཏེ་ཧེ་མ་ཁྱོད་རའི་གི་གསུང་ལུགས་དང་ད་ལྟོ་གི་མཛད་པ་འདི་ཚུ་མཐུན་པས་ངོ་མཚར་ཆེ་ཟེར། ཏེ་དཔེ་ལྟ་གིས་སླབ་མས་ལོ། ཨ་ཅོ་ཁྱོད་ར་ག་དེ་སྦེ་སླབ་རུང་སླབ་ཟེར། ཏེ་མོ་འདི་ཏེ་ད་མོ་ར་ལུ་ཡོད་རུང་མེད་རུང་ཕོ་རྒནམ་ཅིག་གིས་མེན་སྨོ། ཏེ་བཟོད་མི་ཚུགས་པས་ཏེ། ཨ་ཅོ་ཁྱོད་ར་ག་དེ་སྦེ་སླབ་རུང་སླབ། ད་ཁ་ཟ་ནི་གི་ལྟོ་དང་གཟུགས་ཁར་གྱོན་ནི་གི་གོ་ལ་མེད་པ་འདི་ཏེ་ཁྱོད་ར་ག་དེ་སྦེ་ཨིན་རུང་ངེ་གི་སེམས་ཀྱིས་མ་པ་ལས་ར་བཟོད་མི་ཚུགས་པས་ཟེར། ད་ན་བཟའ་ཅིག་ང་གིས་ག་དེ་སྦེ་ཨིན་རུང་ཏེ་ཐབས་ཤེས་འབད་དེ་ཏེ་ཕུལ་བར་འོང་གེ་ཟེར། ད་ལྟོ་དང་གོས་བཟང་གཟུགས་ཁ་ལུ་གོ་ལ་ལེགས་ཤོམ་གྱོན་ནི་བཞེས་སྒོ་ཟ་སྟེ་གི་སྦེ་ཏེ་ད་དམ་པའི་གི་ཆོས་སྒྲུབ་ནི་འདི་ལུ་མི་གནོདཔ་འོང་ཟེར་མས་པ། སྒྲུབ་པ་ཕྱོགས་དེ་ཡང་མི་ཉོ་ཟེར། ད་ཁྱོད་ར་བསོད་སྙོམས་རྐྱབ་དགོ་མ་མནོ་བར་ཏེ་ད་ཨ་ནི་སྦེ་སྡོད་དེ་གི་སྦེ་ཏེ་ད་ཁྱོད་རའི་གི་བསོད་སྙོམས་རྐྱབ་པར་འགྱོ་དགོ་མ་མནོ་བར་ཁྱོད་ར་གིས་འདུག་སྟེ་གི་ཨིན་མས་ཟེར་མས་པ་ཨིན་མས། ད་ཨ་ནི་འབདཝ་ད་ལུ་ད་རི་ཁྲོད་འདི་ནང་ལུ་ཏེ་མི་འོང་མི་མེད། ཁྱོད་ར་བསོད་སྙོམས་རྐྱབ་པར་འགྱོ་ནི་འདི་ཁྱོད་ར་གིས་མ་མནོཝ་སྦེ་ཨ་ནི་སྦེ་ཨིན་མས། ད་ཨ་ནི་གིས་ཁྱོད་ར་ཏེ་ད་སྡུག་སྒྲིབ་ཤི་ནི་གི་གདོང་ཁར་དཔའ་སྟེ་ཨ་ནི་སྦེ་སྡོདཔ་ཨིན་པས་ཟེར། ཏེ་ག་དེམ་ཅིག་སྦེ་ད་ཁྱོད་མ་ཤི་བ་ཅིན་ཏེ་ང་གིས་གོས་ག་དེ་སྦེ་ཨིན་རུང་ན་བཟའ་ཅིག་འཚོལ་ཏེ་འབག་འོང་གེ་ཟེར། ཏེ་ཁོང་གཉིས་ལོག་ཡར་སོང་ནུག། ཏེ་ལོག་སོང་སྦེ་སྦེ་ད་ཨ་ནཱ་ལས་སྦེ་དེ་ལས་ཏེ་ཁོང་གཉིས་ཀྱིས་འབག་འོང་མི་གི་ད་ཆང་རྙིངམ་ཤ་རྙིངམ་ཨ་ནི་འདི་ཚུ་ག་ར་བཞེས། ད་ཨ་ནཱ་ལས་ཏེ་ལུས་ལུ་ཏེ་བདེ་ཚོར་དང་ན་ཚོར་གཉིས་ཆ་ར་འོང་སྟེ་གི་སྦེ་ད་ནཱ་ལས་མར་གྱི་དེ་ལས་ཏེ་སྒོམ་མི་ནུས་པ་ལྟ་བུ་བྱུང་ཡི་ཟེར་མས་པ། ད་ཝའི་ད་སྒོམ་མ་ནུས་པ་ཅིན་ད་དེ་ལས་ཏེ་གལ་ཆེ་བ་མི་འོང་མནོ། ད་ ད་ཨ་ནཱ་ལས་སྦེ་ད་མི་བླ་མ་གིས་གནང་མི་གི་ཤོག་དྲིལ་འདི་བལྟ་དགོ་པས་མནོ། ཏེ་བླ་མ་མར་པ་གིས་གནང་མི་གི་ཤོག་དྲིལ་འདི་རྒྱ་ཞིབ་སྟེ་གི་སྦེ་བལྟ་ཡི་གོ་ལས་དེ་ནང་ལུ་རྒྱལ་སྲས་བོགས་འདོན་གྱི་ཉིང་ཁུ་ཀུན་འཛིན་ཡོན་ཏན་དུ་འགྱུར་བའི་མན་ངག་ཟེར་འདུག་ཟེར་མས་པ་ཏེ། ཁྱད་པར་དུ་དེའི་སྐབས་སུ་ཟ་མ་བཟང་པོ་བསྟེན་ཟེར་མི་ཅིག་འདུག་ཟེར། ད་ཨ་ནི་འབདཝ་ད་ལུ་ཧེ་མ་སྙིང་རུས་བྱས་ཏེ་སྒོམ་གྱི་ནུས་པ་ལས་བརྟེན་ཏེ་རྩ་ཁམས་འདི་ཚུ་ནང་དུ་བསྡུས་ཆེ་བ། ཟས་ངན་ད་འདི་གིས་གཞུག་ཁ་ལུ་གཟུགས་ཁ་ལུ་ཟས་ཀྱི་བཅུད་མེད་པར་ཟས་ངན་པའི་སྟོབས་ཀྱིས་སྦེ་དེ་ཚུ་ཡར་ལྷོང་མ་ཚུགས་པར་སྡོད་མི་འདི་དཔེ་ལྟ་གི་ཆང་འདི་གིས་ཨ་ཙི་ཙི་ཡར་ལྷོང་། དེ་ལས་ལོག་མཛེས་སེ་གིས་ཕུལ་མི་ཆང་རྙིངམ་དང་ཤ་རྙིངམ་འདི་གིས་ཏེ་གཟུགས་ཁ་གི་ཨ་ནི་འདི་ཚུ་ཡར་རྫོགས་པར་ཡར་ཏེ་ལྷང་མི་འོང་ལས། དེ་ལས་ཏེ་ཨ་ནི་འགྱོཝ་ཨིནམ་གོ་སྟེ་གི་སྦེ་ཏེ་ཤོག་དྲིལ་ཁོ་རའི་ནང་ལུ་གསུངས་བཞག་དོ་བཟུམ་སྦེ་ལུས་གནད་རླུང་གནད་དམིགས་པ་འདི་ཚུ་ལུ་འབད་དེ་གི་སྦེ་ཏེ་འབད་དགོ་ལས་ཏེ་རྩ་ཕྲན་རྣམས་ཀྱི་མདུད་པ་འདི་ཚུ་བྲལ། དེ་ལས་དབུ་མའི་གི་ཡང་ལྟེ་བ་མན་གྱི་མདུད་པ་འདི་ཚུ་བྲལ་ཏེ་གི་སྦེ་བདེ་གསལ་མི་རྟོག་པ་ཉམས་སྔར་གོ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 ་ཅིག་དང་མྱོང་བ་རྣམས་དང་ཚིག་འདྲ་ལུ་དོན་གྱི་རྩལ་ཆེ་ཞིང་བརྟན་པ་མི་འདྲ་བ་ཉམས་རྟོགས་ཁྱད་པར་ཅན། ཨ་ནི་གོ་ལས་ཏེ་ཀུན་མཁྱེན་ནང་འབད་བ་ཅིན་ས་དང་པོ་དང་གཉིས་པའི་གི་རྟོགས་པ་རྒྱུད་ལུ་སྐྱེ་སྐྱེཝ་ཨིན་ཟེར་འདུག་པ་སྨོ། ད་རེས་ཨ་ནཱ་བཞག་དགོ་མནོ་ནི་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ད་མི་འདྲ་བ་ཉམས་རྟོགས་ཀྱི་ཡོན་ཏན་ཁྱད་པར་ཅན་སྐྱེས་ཏེ་གྱེས་གྲོལ་ནས་གྱེས་གྲོལ་ནས་སྐྱོན་རྣམས་ཡོན་ཏན་དུ་ངོ་འཕྲོད་ཟེར། རྣམ་རྟོག་ཏུ་བཟུང་བ་ཆོས་སྐུར་ཤར། སྤྱིར་འཁོར་འདས་ཀྱི་ཆོས་ཐམས་ཅད་རྟེན་ཅིང་འབྲེལ་འབྱུང་དུ་གོ། དེ་ལས་ད་ནཱ་མར་ད་ཨ་ནི་ཁོ་རའི་གི་ཉམས་རྟོགས་ཤར་ཡི་ཤར་ལུགས་ཨིན་མས་ལགས། ད་ཨ་ནི་སྦེ་བྱུང་མི་གི་ལོ་རྒྱུས་ཨིན་པས་ཟེར་ཞུ་དོ། ད་རེས་ཨ་ནཱ་བཞག་དགོ་པས་ད་སྨོ་ཤིག།